འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། ད་རེས་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེའི་བཙག་འཐུ་འདི་འགོ་འདྲེན་འཐབ་ཡོདཔ་ཨིན། ཨིན་རུང་ཏེ་ད་ལྟོ་ཚོགས་རྒྱན་གྱི་གྲུབ་འབྲས་ཚུ་བསྡུ་ལེན་འབད་བའི་བསྒང་ར་ཡོདཔ་ལས་ཏེ་སྙན་ཞུ་ཚུ་ཐོབ་པའི་ཤུལ་ལུ་ང་བཅས་རྒྱང་བསྒྲགས་ཀྱིས་ཏེ་གནས་སྐབས་ཀྱི་ཚོགས་རྒྱན་གྲུབ་འབྲས་ཚུ་དུས་མཐུན་སྦེ་ཏེ་ཕུལ་འོང་ཟེར་ཞུ་ནི། གནམ་བྱཱར་ཏེ་སློབ་གྲྭ་ཚུ་ངལ་གསོའི་སྐབས་ལུ་སློབ་ཕྲུག་ཨ་ལུ་ཚུ་ལུ་ཏེ་ཁག་ཆེ་བའི་གི་རིག་རྩལ་གྱི་སྦྱོང་བརྡར་དང་ཏེ་ཤེས་རིག་གོང་འཕེལ་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ཡང་ཏེ་ད་རེས་བུམ་ཐང་ལུ་སློབ་ཕྲུག་དང་ཏེ་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་30་དེ་ཅིག་གིས་ཏེ་ཨ་ལུའི་དབང་ཆ་དང་འདྲ་མཉམ་དང་དྲང་བདེན་ཏེ་དེ་ལས་འདོད་སྤྱོད་དང་འབྲེལ་བའི་ཤེས་ཡོན་དང་ད་རེས་ནངས་པའི་འཕྲུལ་རིག་གོང་འཕེལ་ཚུ་གི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། ཏེ་ལས་རིམ་འདི་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་འགོ་འདྲེན་འཐབ་པའི་བསྒང་འདུག། བུམ་ཐང་ལུ་ཡོད་པའི་གངས་རི་ཐང་སློབ་གྲྭ་ཆུང་བའི་ནང་སློབ་ཕྲུག་ཨ་ལུ་ཚུ་གིས་འཕྲུལ་རིག་དང་གསར་གཏོད་དེ་ལས་རོ་བོ་ཊིཀསི་དང་ཚན་རིག་གི་སྐོར་ལས་གཞི་རྟེན་ཤེས་ཡོན་ཚུ་ལྷབ་དོ་ཡོདཔ་ཨིན་མས། ལས་རིམ་འདི་དང་འབྲེལ་ཁོང་ཆ་ཁྱབ་ཀྱིས་གློ་བུར་གནས་སྟངས་ཀྱི་སྐབས་ལུ་ཉེན་བརྡ་འབད་ཚུགས་པའི་མཐུན་རྐྱེན་ཅིག་དང་ཆབ་གསང་འདི་ཚུ་ནང་ཨམ་སྲུ་ཚུ་གི་དོན་ལུ་གཙང་རས་བཙུགས་བཞག་སའི་མཐུན་རྐྱེན་གྱི་དཔེ་ཅིག་ཡང་བཟོ་ཡོདཔ་ཨིན་མས། A glue gun was used to stick all the parts. Sanitary napkin འདི་མ་ཚིག་འབད་བ་ཅིན་ཆད་ལག་ཨ་ནི་ཏེ་ཁེ་ཅིག་ཐེ་ནོ་ང་། ད་རུང་ལས་རིམ་འདི་ནང་ཁོང་ཆ་ཁྱབ་ལུ་འདོད་སྤྱོད་དང་འབྲེལ་བའི་ཤེས་ཡོན་གྱི་སྐོར་ལས་ཡང་སྟོན་བྱིན་ཡོདཔ་སྦེ་བཤད་ཅི། ལས་རིམ་འདི་ནང་སློབ་ཕྲུག་ཨ་ལུ་ཚུ་རྐྱངམ་ཅིག་མེན་པར་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ལྔ་ལུ་ཡང་གྲལ་ཁར་གཏོགས་ནི་གི་གོ་སྐབས་བྱིན་ནུག། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ན་ཆུང་ཚུ་ལུ་དེ་བཟུམ་མའི་སྦྱོང་བརྡར་དང་ཤེས་ཡོན་ཚུ་བྱིན་ཚུགས་པ་ཅིན་མ་འོངས་པའི་ནང་མི་སྡེ་ནང་ལུ་ཕན་ཐོགས་ཚུགས་ཟེར་བཤད་ཅི། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་ཁོང་ཆ་ཁྱབ་ལུ་ཚན་རིག་དང་འཕྲུལ་རིག་གི་ཤེས་ཡོན་ཐོབ་མ་ཚད་ཨ་ལུ་གི་དབང་ཆ་དང་འདྲ་མཉམ་དྲང་བདེན་ཚུ་གི་སྐོར་ལས་ཧ་གོ་ཡི་ཟེར་ཨིན་མས། ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་འཇར་མ་ནི་ལས་ལས་སྡེ་ཅིག་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་གུ་རུ་ཐང་ཁྲོམ་ཁ་ལུ་ཏེ་ཉིན་རེ་ལུ་བརྟེན་པའི་གློག་མེ་དང་དེ་ལས་པར་ཆས་སི་སི་ཊི་བི་ཚུ་བཙུགས་པའི་བསྒང་འདུག། དེ་འབདཝ་ལས་ཏེ་མགྱོགས་པ་ར་ཁྲོམ་འདི་ཚུ་ནང་ལུ་ཚོང་རྐྱབ་སྡོད་མི་དང་ས་གནས་ཀྱི་མི་ཚུ་བྱ་ངན་འབད་མི་ཚུ་ལས་ཉེན་སྲུང་འབད་ཚུགས་ནི་ཨིན་མས། ད་ལྟོ་ཚུན་ཚོད་གུ་རུ་ཐང་ཁྲོམ་ཁར་ལམ་དང་གློག་མེ་ཚུ་མེདཔ་ལས་ཕྱི་རུ་ཁྲོམ་འདི་གནག་དུང་དུ་སྦེ་ལུས་དོ་ཡོདཔ་ཨིན་མས། ཨིན་རུང་དང་ཞག་སྤྱི་ཟླ་གསུམ་པའི་ནང་ལས་ཁྲོམ་ཁར་ཉིན་རེ་ལུ་བརྟེན་པའི་གློག་མེ་150་དེ་ཅིག་དང་པར་ཆས་སི་སི་ཊི་བི་100་ལྷགཔ་ཅིག་བཙུགས་ནི་གི་ལཱ་ཚུ་འབད་ནི་གི་འགོ་བཙུགས་ནུག། དེ་དང་གཅིག་ཁར་ད་རེས་གློག་མེ་གི་ཀཝ་ཚུ་ལྷོང་ཚར་ཏེ་གློག་མེ་དང་པར་ཆས་ཚུ་བཙུགས་པའི་བསྒང་ར་འདུག། ཏེ་འགོ་དཔོན་ཚུ་གིས་སླབ་མིའི་ནང་མཐུན་རྐྱེན་འདི་ཚུ་བཙུགས་མི་འདི་གིས་ཨརཝ་རྐུ་མི་དང་ཕྱི་རུ་བྱ་ངན་འབད་མི་ཚུ་བཀག་ཚུགས་པའི་ཕན་ཐོགས་ཡོད་ཟེར་ཨིན་མས། དེ་བཟུམ་སྦེ་ས་གནས་ཀྱི་མི་ཚུ་གིས་ཁོང་ཆ་ཁྱབ་ཕྱི་རུ་ལུས་སྦྱོང་དང་འདྲཝ་སྦེ་ཕར་ཚུར་རྐང་སྟོང་སྦེ་འགྱོ་བའི་སྐབས་ལུ་ཉེན་སྲུང་འོང་ནི་མས་ཟེར་བཤད་ཅི། ཏེ་ད་སི་ཊི་རིཊ་ལེམ་འདི་མེདཔ་འདྲཝ་ཅིག་སྦེ་ཡར་སོང་པ་ཅིན་ཧེ་མ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ཨ་ལུ་འདི་ཚུ་འཐབ་འཛིང་སྦེ་བྱུང་། དེ་ལས་ང་བཅས་ར་གི་ཆང་དང་སྨྱོ་རྫས་འདི་ཚུ་ལག་ལེན་འཐབ་མི་ཏེ་ས་གོ་འདི་གནག་དུང་དུ་སྦེ་འབད་ཞིནམ་ལས་ག་ཏེ་ཀུ་ཏེ་ཧོ་ཀ་ནང་ལུ་འཛུལ་ས་གོ་ནང་ལུ་ཁྱིམ་གྱི་ཉེ་འདབས་ཀྱི་ནང་ལས་ཕར་ཏེ་དེ་བཟུམ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་སི་ཊི་རིཊ་ལེམ་འདི་མཐོང་ཞིནམ་ལས་ཏེ་དང་པ་ར་གཅིག་ང་བཅས་ར་ན་གཞོན་འདི་ཚུ་གི་ཏེ་དཀའ་ངལ་འདི་མི་སེལ་ག་ཟེར་ལགས། གཉིས་པ་ཏེ་ང་བཅས་ར་གི་འབྲུག་གི་དགའ་བདེ་འདི་ཚུ་གི་ཕྱག་ལཱ་གནང་ནི་འདི་ཏེ་ཨ་ཙི་འཇམ་ཏོང་ཏོ་མི་འགྱོ་ག་ཟེར་མི་ཅིག་ཏེ་ང་རའི་ཁ་ཐུག་ལས་ཚོར་བ་འདི་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་རེས་ནངས་པ་ལའིཊ་འདི་བཙུགས་སི་སི་ཀེམ་ར་འདི་བཙུགས་ཞིནམ་ལས་དམ་ཅིག་གནམ་ཉིནམ་བཟུམ་སྦེ་ཚོརཝ་མས། དེ་ལས་ཨརཝ་རྐུན་གྱི་དེམ་ལུ་ཉེན་ཁ་ཡང་མིན་འདུག། ཏེ་གཉིས་པ་ཕྱི་རུ་ང་བཅས་ཤེལ་སྦེ་སྦེ་འགྱོ་རུང་ཏེ་ཉིནམ་བཟུམ་སྦེ་སྟབས་བདེ་ཏོག་ཏོ་ཉེན་ཁ་ག་ནི་ཡང་མེདཔ་སྦེ་ཚོརཝ་མས་ལགས། ཁུ་རུ་ཁྲོམ་འདི་ནང་ལུ་ཏེ་ཕུཊ་པཱཐ་རེ་བཟོ་སྦེ་ནམ་དུས་འདི་ནང་ཧོ་ཀ་རེ་བཀོ་བཞག། དེ་ནང་ལས་ལའིཊ་མེད་པར་མི་འདི་ཚུ་ཨ་ནཱ་ལས་འབོག་རུང་དེ་བཟུམ་མའི་གི་ཉོགས་བཤད་ཏེ་འདྲ་མི་འདྲ་རྣམ་པ་སྣ་ཚོགས་ལྷོད་ཅི་ཟེར་ཞུ་ནི་ལགས། ད་སི་ཊི་རིཊ་ལའིཊ་འདི་བཙུགས་ཞིནམ་ལས་ཏེ་ད་ང་རའི་ཁ་ཐུག་ལས་བརྒྱ་ཆ་100་ར་ཏེ་དཀའ་ངལ་སེལ་ཚུགས་ཟེར་སླབ་ནི་མས། བརྒྱ་ཆ་ལས་90་དེ་ཅིག་འདི་ཏེ་ད་སི་ཊི་རིཊ་ལའིཊ་འདི་གིས་ཏེ་གཞན་རྣམས་ཀྱིས་མེན་པར་ཏེ་ལམ་རེ་འགྱོ་དེ་ལས་མི་གིས་མཐོང་ནི་གི་སྐབས་འབད་བ་ཅིན་དེ་གིས་སྦེ་བརྒྱ་ཆ་ལས་90་དེ་ཅིག་འདི་མི་སེར་འདི་ཚུ་ལུ་དཀའ་ངལ་འདི་ཧིང་སངས་ས་སྦེ་ར་སེལ་འོང་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་གློག་མེ་དང་པར་ཆས་ཚུ་བཙུགས་ནི་གི་ལཱ་བརྒྱ་ཆ་70་དེ་ཅིག་མཇུག་བསྡུ་ཡོདཔ་ཨིནམ་ད་ལཱ་ཚུ་སྤྱི་ཟླ་དགུ་པའི་ཟླ་མཇུག་ཁར་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ས་ཡ་17་ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་ད་རེས་ཁུ་རུ་ཐང་ཁྲོམ་ཁར་སྡོད་མི་མི་རློབས་སྟོང་ཕྲག་10་ཙམ་ལྷགཔ་ཅིག་ཡོདཔ་ད་ཁྲོམ་ཁར་མི་རློབས་ཀྱི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་3ཏེ་གཟའ་སྤེནམ་ལུ་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཏེ་དུས་ཚོད་དེའི་ནང་འཁོད་ལུ་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་རྩིས་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་ཕོགཔ་ལས་སྒྲུབ་མཆོད་མཛད་དགོཔ་འདི་ཁག་ཆེ། ཏེ་དེ་ལས་འབད་མ་བཏུབ་ཚུ་འབད་བ་ཅིན་རྒྱུ་ནོར་ཕྱི་ཁར་བཏང་ནི་དང་ཨ་ལུ་ས་སྐྱེལ་ཕྱི་ཁར་བཏོན་ནི་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་8ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་རིན་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་16ཉིན་མ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་བའི་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོརོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22་འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7་པའི་སྤྱི་ཚེས་6་ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7་པའི་སྤྱི་ཚེས་16་ཉིནམ་ཆུ་ཚོད་1་གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2300་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ཆོས་བཤད་དང་སྒྲུབ་ དགོངས་རྫོགས་ཆེད་དོན་སྒྲིག་འཛུགས་རྗེས་དྲན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་ སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ། རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་ ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ས་གནས་གཞུང་བཞི་པའི་གི་རྫོང་ཁག་ཁྲོམ་སྡེ་ཚོགས་སྡེ་གི་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་ད་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གི་སྦེ་ད་ཅི་ཆུ་ཚོད་5ཚུན་ཚོད་ལུ་འགོ་འདྲེན་འཐབ་སྟེ་གི་སྦེ་མ་བཏུབ་བཏུབ་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ད་གྲངས་རྩིས་ལྟེ་བ་ནང་ལས་ཏེ་ངོས་ལེན་འགོ་དཔོན་གྱིས་གཙོས་ཏེ་གི་སྦེ་འགོ་དཔོན་གཞན་འདི་ཚུ་གིས་ག་ར་མཉམ་རུབ་ཀྱི་ཐོག་ལས་སྦེ་གྲངས་རྩིས་བསྡོམས་ཏེ་ཡོད་མི་གི་གནས་སྐབས་ཀྱི་གྲུབ་འབྲས་འདི་ཏེ་ང་བཅས་རྒྱང་བསྒྲགས་ལུ་ལྷོད་དེ་གི་སྦེ་ཡོད་ཟེར། དེ་ཚུ་ནང་ལས་མར་ཏེ་ཕུན་ཚོགས་གླིང་ཁྲོམ་སྡེ་དང་ཐིམ་ཕུག་ཁྲོམ་སྡེ་གི་ཚོགས་རྒྱན་གྱི་རིམ་པ་ཉིནམ་གཅིག་གི་གནས་སྐབས་ཀྱི་གྲུབ་འབྲས་འདི་ང་བཅས་ནཱ་ལས་ཕར་ལྷག་སྟེ་གི་སྦེ་ཕུལ་གེ་ཟེར། ད་ལས་རིམ་གཟིགས་མི་ཡོངས་ཀྱིས་མ་གཞི་ང་བཅས་ཀྱི་བཙག་འཐུ་གི་རིམ་པ་ནམ་ར་འགོ་འདྲེན་འཐབ་རུང་ཡང་གནས་སྐབས་ཀྱི་གྲུབ་འབྲས་ཚུ་དུས་ཚོད་ཨ་ནེམ་ཅིག་ཁར་ཕུལཝ་ཨིན་ཟེར་མི་འདི་ག་ར་གིས་མཁྱེན་ལགས། ཨིན་རུང་ཡང་ལོག་ཅི་ར་ཁག་ཆེཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་ཁ་ཐུག་ལས་ཐུགས་ཀྱི་དྲན་གསོ་ཕུལ་དགོཔ་འདི་ད་རིས་ང་བཅས་ཀྱིས་ལྷག་སྟེ་ཕུལ་མི་འདི་གནས་སྐབས་ཀྱི་གྲུབ་འབྲས་ཨིན་ཟེར་ཞུ་ནི་ལགས། ད་གནས་སྐབས་ཀྱི་གྲུབ་འབྲས་ཟེརཝ་ད་མ་གཞི་འདི་ནང་ལུ་འགྱུར་བ་སྦོམ་ཅིག་ཏེ་ཐང་ཐིག་སྦོམ་ཅིག་འདི་ག་ནི་ཡང་མི་ཐོན་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་ཁྲིམས་ཀྱི་རིམ་གྱིས་པ་ལུ་གནས་དགོཔ་ལས་བརྟེན་ཏེ་གི་སྦེ་གཞུང་འབྲེལ་གྱི་གྲུབ་འབྲས་འདི་ཨིནམ་འདྲཝ་ཅིག་འབད་བ་ཅིན་ནངས་པ་བཙག་འཐུ་ལྷན་ཚོགས་ཀྱི་གཞུང་འབྲེལ་གྱི་ཐོག་ལས་སྦེ་གསལ་བསྒྲགས་གནང་མི་འདི་ལུ་ཆ་བཞག་དགོ་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་ད་རིས་ལས་རིམ་གྱི་གདངས་བཟུམ་ཅིག་སྦེ་ང་བཅས་ཀྱི་ཁ་ཐུག་ལས་ཏེ་དུས་མཐུན་གྱི་སྙན་ཞུ་དང་གཅིག་ཁར་སྦེ་ཏེ་ད་རིས་གནས་སྐབས་ཀྱི་གྲུབ་འབྲས་ང་བཅས་ཀྱི་ལག་པར་ཐོབ་སྟེ་ཡོད་མི་གི་ནང་ལས་ཕར་མི་མང་ལུ་ལྷག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཕར་ལས་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་རེ་རེ་བཞིན་དུ་གི་སྦེ་བཏང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། ལགས་སོ་ལགས། ད་དང་པ་ར་ས་གནས་གཞུང་བཞི་པའི་ཁྲོམ་སྡེ་ཚོགས་སྡེ་གི་ཁྲོམ་དཔོན་གྱི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཕུན་ཚོགས་གླིང་ཁྲོམ་སྡེ་ཚོགས་སྡེ་གི་འདི་ཨིན་པས་ཟེར། ཏེ་ཕུན་ཚོགས་གླིང་ལུ་ཏེ་འདེམས་ཁོངས་ཕུན་ཚོགས་གླིང་སྟོད་འདེམས་ཁོངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲོམ་དཔོན་གྱི་འདེམས་ངོ་འདི་དིལ་དཔོན་སྒང་ལས་ཨིན་པས། དིལ་དཔོན་སྒང་ལས་ཀྱི་འགྲེམས་ཐོག་ཚོགས་རྒྱན་འདི་17ཐོབ་སྟེ་གི་སྦེ་འདུག། ཏེ་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་348ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་365ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ཏེ་ཕུན་ཚོགས་གླིང་ཁྲོམ་སྡེ་གི་ས་གནས་གཞུང་བཞི་པའི་གི་ཁྲོམ་སྡེ་ཚོགས་སྡེ་གི་ཁྲོམ་དཔོན་གྱི་འདེམས་ངོ་གི་དོན་ལུ་དིལ་དཔོན་སྒང་ལས་དང་གཅིག་ཁར་དོ་འགྲན་འབད་མི་འདི་འབད་བ་ཅིན་སྙེ་བྲག་འདེམས་ཁོངས་ནང་ལས་བཀྲ་ཤིས་དབང་ཕྱུག་ཨིན་པས། ཏེ་ཁོ་གི་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་འབད་བ་ཅིན་16། དེ་ལས་ཚོགས་རྒྱན་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་ཚོགས་རྒྱན་201། ཏེ་ཡོངས་བསྡོམས་ཀྱི་ཚོགས་རྒྱན་འདི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་217ཨིན་པས། ལགས་སོ། ད་ལྟོ་ད་ཁྲོམ་དཔོན་གྱི་འདེམས་ངོ་གཉིས་ཀྱི་ནང་ལས་ང་བཅས་ད་ཐོབ་སྟེ་ཡོད་པའི་གི་གནས་སྐབས་ཀྱི་གྲུབ་འབྲས་ཡོངས་བསྡོམས་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁ་ཐོབ་མི་འདི་དིལ་དཔོན་སྒང་ལས་ཨིན་པས་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཕུན་ཚོགས་གླིང་གི་ཁྲོམ་སྡེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་དྲུག་ཡོད་ཟེར་ཞུ་ནི་ལགས། ཏེ་འདེམས་ཁོངས་དྲུག་འབདཝ་ད་ལུ་འདེམས་ཁོངས་ལ་ལུ་ཅིག་ནང་ལུ་དོ་འགྲན་མེད་པའི་གི་བཙག་འཐུ་ཨིན་པས། ལ་ལུ་ཅིག་ནང་དོ་འགྲན་ཅན་གྱི་བཙག་འཐུ་འདུག། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་པད་དཀར་ཞིང་འདེམས་ཁོངས་ནང་ལས་ཚོགས་པ་གི་འདེམས་ངོ་འདི་སྤོབས་པ་སྡེ་པའི་སྒང་ལས་ཨིན་པས་ཟེར་ཞུ་ནི། འགྲེམས་ཐོག་ཚོགས་རྒྱན་འབད་བ་ཅིན་དགོ་དང་མི་དགོ་ཟེར་མི་ཡང་ཕུད་རྡོག་ཅིག་མིན་འདུག་ཟེར་ཞུ་ནི། འཕྲུལ་ཆས་ཨི་བི་ཨེམ་གྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་90གིས་དགོ་ཟེར་ཨིན་པས། ཏེ་50འདི་མི་དགོ་ཟེར་ཨིན་པས་ཟེར། ཏེ་དགོ་ཟེར་མི་90འདི་གྱངས་ཁ་མང་སོངམ་ལས་བརྟེན་ཏེ་གི་སྦེ་ད་རེས་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་ལས་ཅིག་ད་ཕུན་ཚོགས་གླིང་ཁྲོམ་སྡེ་གི་ཏེ་འདེམས་ཁོངས་ཀྱི་འདེམས་ངོ་ཅིག་སངས་རྒྱས་མཁའ་འགྲོ་ཨིན་པས། ཏེ་མོ་གི་དགོ་མི་དགོ་གི་ཚོགས་རྒྱན་འབདཝ་ད་ལུ་འགྲེམས་ཐོག་ཚོགས་རྒྱན་གྱི་ཐོག་ལས་དགོ་ཟེར་མི་གཉིས། མི་དགོ་ཟེར་མི་ཅིག་ཡང་མིན་འདུག། དེ་ལས་ཚོགས་རྒྱན་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་འབད་བ་ཅིན་དགོ་འདི་54། མི་དགོ་གཉིས། ཡོངས་བསྡོམས་ཀྱི་ཚོགས་རྒྱན་འདི་བཟུམ་ཅིག་འབད་བ་ཅིན་དགོ་ཟེར་མི་56དང་མི་དགོ་ཟེར་མི་གཉིས། ཏེ་གནས་སྐབས་ཀྱི་ཚོགས་རྒྱན་གྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་ཏེ་ད་སངས་རྒྱས་མཁའ་འགྲོ་འདི་དགོ་པའི་ཆ་འཇོག་གྲུབ་སྟེ་འདུག་ཟེར་ཞུ་ནི། ལགས། སངས་རྒྱས་མཁའ་འགྲོ་འདི་ཨིནམ་འདྲཝ་ཅིག་འབད་བ་ཏེ་གནས་བྲག་འདེམས་ཁོངས་ཀྱི་ཚོགས་པ་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི། ཏེ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འདེམས་ཁོངས་གཞན་མི་ཚུ་ཡང་རིམ་པ་བཞིན་དུ་གི་སྦེ་ནཱ་ལས་མར་ལྷག་སྟེ་གི་སྦེ་ཕུལ་གེ་ཟེར་ཞུ་ནི། ད་ཅི་ཕུན་ཚོགས་གླིང་ཁྲོམ་སྡེ་ཚོགས་སྡེ་ནང་ལུ་ཕུན་ཚོགས་གླིང་སྟོད་འདེམས་ཁོངས་ནང་ཨིནམ་འདྲཝ་ཅིག་འབད་བ་ཅིན་ཚོགས་པའི་གི་འདེམས་ངོ་འདི་ཤར་མི་ལ་གླིང་བུ་ཨིན་པས་ཟེར་ཞུ་ནི། དེ་ནང་ལུ་ཡང་དོ་འགྲན་ཅན་གྱི་དོ་འགྲན་འབད་མི་ག་ཡང་མེདཔ་ལས་བརྟེན་ཏེ་གི་སྦེ་དོ་འགྲན་མེད་པའི་གི་བཙག་འཐུ་སྦེ་འགོ་འདྲེན་འཐབ་ནུག་ཟེར་ཞུ་ནི། འགྲེམས་ཐོག་ཚོགས་རྒྱན་གྱི་ཐོག་ལས་ཨིན་པ་ཅིན་དགོ་ཟེར་མི་བཞི། འཕྲུལ་ཆས་ཨི་བི་ཨེམ་གྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་96། ཡོད་ཚོགས་རྒྱན་ཡོངས་བསྡོམས་འདི་ ཐམ་པ་ཐོབ་སྟེ་གི་སྦེ་ཏེ་མེན་གོ་ཟེར་མི་དྲུག་ཐོབ་ནུག། 100ཐམ་པ་ཐོབ་ལས་བརྟེན་ཏེ་གི་སྦེ་གནས་སྐབས་ཀྱི་གྲུབ་འབྲས་དང་འཁྲིལ་བ་ཅིན་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཕུན་ཚོགས་གླིང་ཁྲོམ་སྡེ་གི་ནང་ལུ་དོ་རུང་གཞན་མི་གི་གྲུབ་འབྲས་འདི་ཚུ་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་སྟོན་གནང་། ལགས་སོ་ལགས། ད་ཏེ་ཕུན་ཚོགས་གླིང་འདེམས་ཁོངས་ཀྱི་ཕུན་ཚོགས་གླིང་ཁྲོམ་སྡེ་ཚུ་དགོངསམ་མ་ཁྲེལ། ཕུན་ཚོགས་གླིང་འདེམས་ཁོངས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་དོ་འགྲན་འབད་མི་ཚོགས་པ་གི་དོན་ལུ་ཁོང་གཉིས་འདུག་ལགས། གཅིག་ཆུང་ཀུ་ཟླ་བ་ཨིན་པས། དེ་ལས་གཅིག་ཀརྨ་ཅན་ཨིན་པས་ཟེར། དེ་ལས་དང་པམ་འདི་ད་ཆུང་ཀུ་ཟླ་བ་གིས་འབད་བ་ཅིན་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་བརྒྱད། ཚོགས་རྒྱན་འཕྲུལ་ཆས་EVM གི་ཐོག་ལས་37། ཏེ་ཚོགས་རྒྱན་ཡོངས་བསྡོམས་འདི་འབད་བ་ཅིན་ཆུང་ཀུ་ཟླ་བ་གིས་45ཐོབ་ནུག། ལགས་ལགས། ད་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཕུན་ཚོགས་གླིང་སྨད་འདེམས་ཁོངས་ནང་ལུ་ཏེ་དོ་འགྲན་ཅན་གྱི་ཚོགས་རྒྱན་ཨིན་པས་ཟེར་ཞུ་ནི་ལགས། ད་ང་བཅས་དུམ་གྲ་ཅིག་ལྷག་མ་ཚརཝ་ལས་བརྟེན་ཏེ་གིས་སྦེ་ཨ་ནི་གུ་ར་བཞག། བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་ལགས། ད་གཅིག་ཨིནམ་འདྲཝ་ཅིག་འབད་བ་ཅིན་ཀརྨ་ཅན་ཨིན་པས། ཏེ་ཆུང་ཀུ་ཟླ་བ་གིས་ཏེ་ད་ཅི་ང་ར་གི་མཉམ་རོགས་ཀྱིས་ལྷག་ཕུལ་དོ་བཟུམ་སྦེ་ཨིན། ཏེ་ཀརྨ་ཅན་གྱིས་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་ཚོགས་རྒྱན་འདི་12ཐོབ་སྟེ་གིས་སྦེ་འདུག། ཚོགས་རྒྱན་འཕྲུལ་ཆས་EVM གི་ཐོག་ལས་ཨིན་པ་ཅིན་40ཐོབ་སྟེ་གིས་སྦེ་འདུག། ཡོངས་བསྡོམས་འདི་52ཐོབ་སྟེ་གིས་སྦེ་ད་རེས་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་52ཐོབ་མི་ཀརྨ་ཅན་གྱིས་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཕུན་ཚོགས་གླིང་ཁྲོམ་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་འདེམས་ཁོངས་དྲུག་ཡོད་པའི་གི་ནང་ལས་ད་རིན་ཆེན་སྡིངས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་དོ་འགྲན་འབད་མི་གི་མི་ངོམ་མ་ཐོན་འབདཝ་ད་ལུ་ཁོང་ལྔ། ད་ཏེ་གཅིག་འབད་བ་ཅིན་པ་ས་ཁ་འདེམས་ཁོངས་ནང་ལུ་ཨིན་པས། པ་ས་ཁ་འདེམས་ཁོངས་ནང་ལུ་ད་ཚོགས་པའི་གི་འདེམས་ངོ་སྦེ་ཏེ་ག་ནེཤ་རའི་ཁོ་ར་གཅིག་ལས་བརྒལ་མ་ཐོན་པས། ཁོ་གི་ཚོགས་རྒྱན་གྱི་ཏེ་ད་གནས་སྐབས་ཀྱི་གྲུབ་འབྲས་འདི་འབད་བ་ཅིན་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་དགུ་ཟེར་མི་བཞི་མེན་གོ་ཏེ་གཅིག་མིན་འདུག། དེ་ལས་ཚོགས་རྒྱན་འཕྲུལ་ཆས་EVM གི་ཐོག་ལས་འབད་བ་ཅིན་དགུ་ཟེར་མི་གི་ཚོགས་རྒྱན་112བཙུགས་མི་ཐོན་ནུག། མེན་གོ་ཟེར་མི་དྲུག། ཏེ་ཚོགས་རྒྱན་ཡོངས་བསྡོམས་ནང་ལུ་འབད་བ་ཅིན་དགུ་ཟེར་མི་116་མེན་གོ་ཟེར་མི་དྲུག་འབདཝ་ད་ལུ་ཏེ་ད་116ཐོབ་སྟེ་དགུ་ཟེར་བའི་གི་ཚོགས་རྒྱན་116ཐོབ་སྟེ་གིས་སྦེ་པ་ས་ཁ་འདེམས་ཁོངས་ཀྱི་ཏེ་ད་ཁྲོམ་སྡེ་ཚོགས་སྡེ་གི་ངོ་ཚབ་འདི་འབད་བ་ཅིན་ག་ནེཤ་རའི་ཆ་འཇོག་གྲུབ་སྟེ་གིས་སྦེ་འདུག། ད་ལྟོ་གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ། ལགས་ལགས། ད་ལྟོ་གནས་སྐབས་ཀྱི་གྲུབ་འབྲས་ཚུ་ཏེ་ང་བཅས་ཀྱི་ལག་པར་ལྷོད། ཏེ་ང་བཅས་ར་གི་ཁ་ཐུག་ལས་གྲ་སྒྲིག་ཚུ་འབད་མི་ཚུ་ང་བཅས་ཀྱི་ཁ་ཐུག་ལས་ཁྲོམ་དཔོན་གྱི་འདེམས་ངོ་གཉིས་དེ་ལས་དེ་བཟུམ་སྦེ་འདེམས་ཁོངས་ཁག་དྲུག་གི་ཏེ་ཚོགས་པ་གི་འདེམས་ངོ་ཚུ་གི་ཏེ་ཐོ་འདི་ཨེམ་ཅིག་སྦེ་ལྷག་ཚར་ཡི་ཟེར་ཞུ་ནི། དེ་ཚུ་ག་ར་གནས་སྐབས་ཀྱི་གྲུབ་འབྲས་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་ཕར་ལྷག་སྟེ་གིས་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཡང་བསྐྱར་དུ་ང་བཅས་ཐིམ་ཕུག་གི་འདི་དུམ་གྲ་ཅིག་གྲ་སྒྲིག་མ་ཚུགས་པའི་གི་ཧེ་མ་ལས་ལོག་སྟེ་ར་ཡང་བསྐྱར་ཕུན་ཚོགས་གླིང་གི་འདི་ལོག་ཚར་ཅིག་ཞུ་གེ་ཟེར་ཞུ་ནི་ལགས། ཕར་འཕྲུལ་ཆས་ལག་ལེན་འཐབ་མི་ཚུ་གིས་ལོག་སྟེ་ར་ཚར་ཅིག་བཏང་བཀའ་དྲིན་བསྐྱང་གནང་ཟེར། ལགས་ལགས། ད་ཅི་ང་བཅས་ར་ལས་རིམ་བཟོ་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ལོག་ཅི་ར་ཞུ་མི་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཨིན། ད་རེས་ང་བཅས་ནཱ་ལས་ཕར་གཟིགས་འབུལ་ཕུལ་མི་གི་གྲུབ་འབྲས་འདི་ཚུ་ག་ར་གནས་སྐབས་ཀྱི་གྲུབ་འབྲས་སྦེ་ངོས་ལེན་མཛད་གནང་ཟེར་ཞུ་ནི་ཨིན་ལགས། ལགས་སོ། ལོག་སྟེ་ར་ཏེ་ད་ཕུན་ཚོགས་གླིང་ཁྲོམ་སྡེ་གི་ཏེ་ད་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཞུ་དགོཔ་ཅིག་འབད་བ་ཅིན་ཚོགས་པའི་གི་དགོངསམ་མ་ཁྲེལ། ཁྲོམ་དཔོན་གྱི་འདེམས་ངོ་འདི་འབད་བ་ཅིན་ཏེ་དི་ནེཤ་ག་ལེ་དང་བཀྲ་ཤིས་དབང་ཕྱུག་ཁོང་གཉིས་ཨིན་པས། དི་ནེཤ་ག་ལེ་འདི་ཁོ་ར་བཟུམ་ཅིག་འབད་བ་ཅིན་ཕུན་ཚོགས་གླིང་སྟོད་ཀྱི་འདེམས་ཁོངས་ནང་ལས་ཨིན་པས། དེ་ལས་བཀྲ་ཤིས་དབང་ཕྱུག་འདི་འབད་བ་ཅིན་གཉལ་བྲག་གི་འདེམས་ཁོངས་ནང་ལས་ཨིན་པས། ད་ལྟོ་གནས་སྐབས་ཚོགས་རྒྱན་གྱི་གྲུབ་འབྲས་དང་འཁྲིལཝ་ད་དི་ནེཤ་ག་ལེ་གི་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་དི་ནེཤ་ག་ལེ་གི་འགྲེམས་ཐོག་ཚོགས་རྒྱན་འདི་འབད་བ་ཅིན་17། དེ་ལས་ཚོགས་རྒྱན་འཕྲུལ་ཆས་EVM གི་ཐོག་ལས་348། ཡོངས་བསྡོམས་ཀྱི་འབད་བ་ཅིན་365ཐོབ་ནུག་ཏེ། ལགས་ལགས། ད་དི་པན་ག་ལེ་གི་འདི་ང་ར་གི་མཉམ་རོགས་ཡང་ནེམ་ཅིག་སྦེ་ཞུ་ཚར་ཡི། དེ་བཟུམ་སྦེ་གཉལ་བྲག་འདེམས་ཁོངས་ནང་ལས་འབད་བ་ཅིན་ཁྲོམ་དཔོན་གྱི་འདེམས་ངོ་སྦེ་ཏེ་དོ་འགྲན་འབད་མི་འདི་བཀྲ་ཤིས་དབང་ཕྱུག་ཨིན་པས། བཀྲ་ཤིས་དབང་ཕྱུག་གི་འགྲེམས་ཐོག་ཚོགས་རྒྱན་འདི་16ཐོབ་ནུག། དེ་བཟུམ་སྦེ་འཕྲུལ་ཆས་EVM གི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་201། ཏེ་ཡོངས་བསྡོམས་འདི་217ཐོབ་སྟེ་གིས་སྦེ་ད་རེས་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་366ཐོབ་སྟེ་གིས་སྦེ་དི་པན་ག་ལེ་གིས་སྦེ་རྒྱལ་ཁ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ང་བཅས་འདེམས་ཁོངས་ཁག་དྲུག་གི་ཚོགས་པའི་གི་གནས་སྐབས་ཀྱི་གྲུབ་འབྲས་ཚུ་ཡང་ནཱ་ལས་ཕར་གསལ་སྟོན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། ད་ཁྲོམ་སྡེ་ཚོགས་སྡེ་གི་འདེམས་ཁོངས་ཀྱི་ཚོགས་པ་གི་ནང་ལུ་འབདཝ་ད་ལུ་ཏེ་པེ་ཀར་ཤིང་འདེམས་ཁོངས་ནང་ལས་འབད་བ་ཅིན་དེ་ནང་ལུ་དོ་འགྲན་འབད་མི་འདི་ སྤོམ་པ་སྡེ་བའི་སྒང་ལས་མོ་ར་གཅིག་ལས་བརྒལ་མིན་འདུག། མོ་ལུ་ཏེ་དགོ་མི་དགོ་གི་ཚོགས་རྒྱན་བཙུགས་ད་ལུ་འགྲེམས་སྟོན་ཚོགས་རྒྱན་གྱི་ཐོག་ལས་དགོ་ཟེར་མི་ཅིག་མ་ཐོན་པས། མི་དགོ་ཟེར་མི་ཅིག་མ་ཐོན་པས། ཚོགས་རྒྱན་འཕྲུལ་ཆས་EVMགྱི་ཐོག་ལས་འབད་བ་ཅིན་དགོ་ཟེར་མི་90་མི་དགོ་ཟེར་མི་50། དེ་ལས་ཚོགས་རྒྱན་ཡོངས་བསྡོམས་འདི་བཟུམ་ཅིག་འབད་བ་ཅིན་དགོ་གི་90་དང་མི་དགོ་50་འབདཝ་ད་ལུ་གནས་སྐབས་ཀྱི་ཚོགས་རྒྱན་གྱི་གྲུབ་འབྲས་དང་བསྟུནམ་ད་ལུ་ད་པད་དཀར་ཤིང་འདེམས་ཁོངས་ཀྱི་ཚོགས་པ་འདི་ཏེ་སྤོམ་པ་སྡེ་བའི་སྒང་ལས་བཙག་འཐུ་གྲུབ་ནུག་ཟེར་ཞུ་ནི། ལགས་ལགས། དེ་བཟུམ་སྦེ་འདེམས་ཁོངས་གཞན་མི་ཚུ་གི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གཅིག་འདི་གནས་བཀྲ་འདེམས་ཁོངས་ནང་ལས་ཏེ་དོ་འགྲན་མེད་པའི་གི་བཙག་འཐུ་ཨིན་པས། དོ་འགྲན་མེད་པའི་གི་བཙག་འཐུ་ནང་ལུ་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཚོགས་པའི་གི་འདེམས་ངོ་འདི་སངས་རྒྱས་མཁའ་འགྲོ་ཨིན་པས་ཟེར། འགྲེམས་སྟོན་ཚོགས་རྒྱན་འབད་བ་ཅིན་དགོ་ཟེར་མི་གཉིས་འདུག། མི་དགོ་ཟེར་མི་ཕུད་རྡོག་གཅིག་མིན་འདུག་ཟེར་ཞུ་ནི་ལགས། འཕྲུལ་ཆས་EVMགྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་དགོ་ཟེར་མི་54་འདུག། མི་དགོ་ཟེར་མི་གཉིས་འདུག་ཟེར། ད་ཚོགས་རྒྱན་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་དགོ་ཟེར་མི་56་མི་དགོ་ཟེར་མི་གཉིས་ཐོབ་སྟེ་གི་སྦེ་ད་རེས་ཀྱི་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་56་དགོཔ་སྦེ་ཐོན་ཏེ་གི་སྦེ་གདམ་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་རེས་ཏེ་ཕུན་ཚོགས་གླིང་ཁྲོམ་སྡེ་གི་ས་གནས་གཞུང་བཞི་པའི་གི་ཁྲོམ་སྡེ་ཚོགས་སྡེ་གི་ཏེ་ད་འདེམས་ཁོངས་དྲུག་ནང་ལུ་ཏེ་ཚོགས་རྒྱན་10་འབདཝ་ད་ལུ་ཁོང་ཏེ་ད་ཅི་ཞུ་དོ་བཟུམ་སྦེ་རིན་ཆེན་སྡིངས་འདེམས་ཁོངས་ནང་ལུ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་འདེམས་ངོ་མ་ཐོན་འབད་ནི་དེ་གིས་ཏེ་གཞན་མི་ཏེ་ད་འདེམས་ཁོངས་ལྔ་གི་གྲུབ་འབྲས་དེ་ང་བཅས་ཀྱིས་གསལ་བསྒྲགས་འབད་བའི་བསྒང་ར་ཡོད། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཕུན་ཚོགས་གླིང་ཏེ་འདེམས་ཁོངས་ཀྱི་ཏེ་ཚོགས་པ་གི་དོན་ལུ་ཤར་མི་ལ་ལིམ་བུ་མོ་ར་གཅིག་ལས་བརྒལ་མ་ཐོན་པས། མོ་ལུ་དགོ་མི་དགོ་གི་ཚོགས་རྒྱན་བཙུགསཔ་ད་ལུ་འགྲེམས་སྟོན་ཚོགས་རྒྱན་གྱི་ཐོག་ལས་དགོ་ཟེར་མི་བཞི་ཐོབ་ནུག། མི་དགོ་ཟེར་མི་གཅིག་ཡང་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་EVMགྱི་ཐོག་ལས་འབད་བ་ཅིན་དགོ་ཟེར་མི་96་མི་དགོ་ཟེར་མི་དྲུག། ཚོགས་རྒྱན་ཡོངས་བསྡོམས་འདི་བཟུམ་ཅིག་འབད་བ་ཅིན་དགོ་གི་ཏེ་100་དང་མི་དགོ་ཟེར་མི་དྲུག་ལས་བརྒལ་མ་ཐོན་འབདཝ་ད་ལུ་དགོ་འདི་ཁ་འཛིན་སོངམ་ལས་ཏེ་ད་ད་ལྟོ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་ཕུན་ཚོགས་གླིང་ཏེ་འདེམས་ཁོངས་ཀྱི་ཚོགས་པ་འདི་ཤར་མི་ལ་ལིམ་བུ་བཙག་འཐུ་གྲུབ་ནུག་ཟེར་ཞུ་ནི། ལགས་སོ། དེ་བཟུམ་སྦེ་ར་ཕུན་ཚོགས་གླིང་སྨད་འདེམས་ཁོངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་པའི་གི་འདེམས་ངོ་གཉིས་ཡོདཔ་ལས་བརྟེན་ཏེ་གི་སྦེ་དོ་འགྲན་ཅན་གྱི་བཙག་འཐུ་སྦེ་འགོ་འདྲེན་འཐབ་ནུག་ཟེར་ཞུ་ནི། དེ་ནང་དུ་དེ་གི་ནང་ལས་ཏེ་འདེམས་ངོ་གཉིས་གཅིག་ཆུང་ཀུ་ཟླ་བ་ཨིན་པས། ཆུང་ཀུ་ཟླ་བ་གི་འགྲེམས་སྟོན་ཚོགས་རྒྱན་འདི་ཨིན་པ་ཅིན་བརྒྱད་ཐོབ་སྟེ་གི་སྦེ་འདུག། འཕྲུལ་ཆས་EVMགྱི་ཐོག་ལས་37། ཡོངས་བསྡོམས་འདི་45་ཨིན་པས་ཟེར་ཞུ་ནི་ལགས། ད་ཆུང་ཀུ་ཟླ་བ་གི་དོ་འགྲན་འབད་མི་འདི་ཀརྨ་ཅན་ཨིན་པས་ཟེར་ཞུ་ནི། ཏེ་ཀརྨ་ཅན་གྱི་འགྲེམས་སྟོན་ཚོགས་རྒྱན་འདི་ཨིན་པ་ཅིན་12། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་40། དེ་ལས་ཡོངས་བསྡོམས་འདི་ཨིན་པ་ཅིན་52། ད་ད་ལྟོ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་ཏེ་ཀརྨ་ཅན་གྱིས་52་ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ད་ལྟོ་གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་གཅིག་འདི་ཕུན་ཚོགས་གླིང་ལུ་འདེམས་ཁོངས་དྲུག་ཡོད་པའི་ནང་ལས་པ་ཚ་ཁ་འདེམས་ཁོངས་ཨིན་པས། ད་པ་ཚ་ཁ་འདེམས་ཁོངས་ནང་ལུ་བཟུམ་ཅིག་འབད་བ་ཅིན་དེ་ནང་ལུ་དོ་འགྲན་འབད་མི་ག་ནེཤ་རའི་ཁོ་ར་གཅིག་ལས་བརྒལ་མ་ཐོན་འབད་ནི་དེ་གིས་ཁོ་ལུ་དགོ་མི་དགོ་གི་ཚོགས་རྒྱན་བཙུགསཔ་ད་ལུ་ད་འགྲེམས་སྟོན་ཚོགས་རྒྱན་གྱི་ཐོག་ལས་དགོ་ཟེར་མི་བཞི་མི་དགོ་ཟེར་མི་གཅིག་ཡང་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་EVMགྱི་ཐོག་ལས་འབད་བ་ཅིན་ག་ནེཤ་རའི་ལུ་དགོ་ཟེར་མི་ཏེ་112་མི་དགོ་ཟེར་མི་དྲུག། ཚོགས་རྒྱན་ཡོངས་བསྡོམས་འདི་འབད་བ་ཅིན་དགོ་ཟེར་མི་116་མི་དགོ་ཟེར་མི་དྲུག། གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་པ་ཚ་ཁ་འདེམས་ཁོངས་ཀྱི་ཚོགས་པ་འདི་ག་ནེཤ་རའི་ཏེ་དགོ་ཟེར་མི་མང་པ་ལས་བརྟེན་ཏེ་སྦེ་ཁོ་བཙག་འཐུ་གྲུབ་སྟེ་སྦེ་འདུག་ལགས། ལགས་སོ། ད་ད་ལྟོ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ནཱ་ལས་ཕར་གསལ་སྟོན་ཕུལ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཉིནམ་གཅིག་འགོ་འདྲེན་འཐབ་མི་ལུ་གཞི་བཟུང་སྟེ་གི་སྦེ་ད་རེས་གྲངས་རྩིས་བཏོན་ཡོངས་བསྡོམས་ང་བཅས་ཀྱི་ལག་པར་ལྷོད་མི་འདི་གནས་སྐབས་ཀྱི་གྲུབ་འབྲས་སྦེ་གསལ་སྟོན་ཕུལ་དོ་ཟེར་ཞུ་ནི་ལགས། འདི་གནས་སྐབས་ཀྱི་གྲུབ་འབྲས་སྦེ་ཡིད་ཆེས་དང་ངོས་ལེན་མཛད་གནང་ཟེར། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་གི་ཏེ་ཁྲོམ་དཔོན་གྱི་འདེམས་ངོ་གཉིས་དང་དེ་བཟུམ་སྦེ་ཏེ་འདེམས་ཁོངས་ཁག་གི་ཚོགས་པ་ཚུ་གི་འདེམས་ངོ་ཚུ་གི་གནས་སྐབས་ཀྱི་གྲུབ་འབྲས་འདི་ཨ་ནེམ་ཅིག་སྦེ་ཕུལ་ཡི་ཟེར་ཞུ་ནི་ལགས། ད་ལྟ་མ་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཐིམ་ཕུག་རྫོང་ཁག་ཐིམ་ཕུག་ཁྲོམ་སྡེ་གི་ཏེ་ཁྲོམ་དཔོན་དང་ཚོགས་པ་ཚུ་གི་འདེམས་ངོ་གི་གནས་སྐབས་ཀྱི་གྲུབ་འབྲས་འདི་ནཱ་ལས་ཕར་གསལ་སྟོན་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1་ཏོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཟ་བར་ཐོན་སོང་དེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་ཏེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་23ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་བཟའ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་རྒྱལམོ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,065,000སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཀུན་ལེགས་དཔལ་འབྱོར་གྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཐིམ་ཕུག་དང་ཕུན་ཚོགས་གླིང་ལུ་ཏེ་ཁྲོམ་སྡེ་ཚོགས་འདུའི་བཙག་འཐུ་ཐེངས་བཞི་པ་འདི་འགོ་འདྲེན་འཐབ་ཡོདཔ་ཨིན། གནམ་བྱཱར་སློབ་གྲྭ་ངལ་གསོའི་སྐབས་ལུ་སློབ་ཕྲུག་ཨ་ལུ་ཚུ་ལུ་ཏེ་ཁག་ཆེ་བའི་གི་རིག་རྩལ་གྱི་སྦྱོང་བརྡར་དང་ཏེ་ཤེས་ཡོན་གོང་འཕེལ་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ནུག། ད་གནས་ཚུལ་ཁ་གསལ། ཕུན་ཚོགས་གླིང་ཁྲོམ་སྡེ་བཙག་འཐུ་གི་གནས་སྐབས་ཚོགས་རྒྱན་གྲུབ་འབྲས་དང་འཁྲིལ་བ་ཅིན་ཏེ་སྐྱེས་ལོ་39ལང་མི་དི་པེན་ག་ལི་གིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། ཏེ་ཁོ་གིས་ཏེ་ཚོགས་རྒྱན་ཡོངས་བསྡོམས་365ཐོབ་ཡོདཔ་ད་བཀྲ་ཤིས་དབང་ཕྱུག་གིས་ཚོགས་རྒྱན་217ལས་བརྒལ་མ་ཐོབ་ཨིན་མས། ཏེ་བསྐུལ་བསྒྲགས་ཀྱི་སྐབས་ལུ་ཁོ་ར་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཉེན་སྲུང་དང་ལྡན་པའི་འཐུང་ཆུ་བརྟན་ཏོག་ཏོ་བཀྲམ་ནི་དང་ས་གནས་ས་གོ་གོང་འཕེལ་གྱི་ལཱ་ཚུ་ཏེ་མགྱོགས་སུ་སྦེ་འབད་ནི་ཟེར་བའི་ཁས་བླངས་འབད་ནུག། ཕུན་ཚོགས་གླིང་སྟོད་འདེམས་ཁོངས་ལས་དི་པན་ག་ལི་གིས་རྒྱ་གར་ཀལ་ཀ་ཏ་ལུ་ཡོད་པའི་རྒྱལ་སྤྱིའི་ཚོང་འབྲེལ་དང་དཔལ་འབྱོར་སློབ་གྲྭ་ལས་འཆར་གཞི་དང་ཚོང་འབྲེལ་ནང་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཁོ་གིས་ད་ལྟོའི་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སྒེར་སྡེ་ཅིག་ནང་འཛིན་སྐྱོང་པ་སྦེ་ཕྱག་ཞུ་ནུག། ཁོ་གིས་དང་ཞག་བསྐུལ་བསྒྲགས་ཀྱི་སྐབས་ལུ་གལ་སྲིད་བཙག་འཐུ་གྲུབ་པ་ཅིན་ཁྲོམ་སྡེ་ཁར་འཐུང་ཆུ་གི་དཀའ་ངལ་འབྱུང་དོ་ཡོད་མི་འདི་སེལ་ནི་ནང་གཙོ་རིམ་བཟུང་ནི་ཨིནམ་སྦེ་བཤད་ཅི། དེ་ཡང་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་མི་ཆུ་མཛོད་རྐྱབ་སའི་ས་གོ་ཀབ་རེ་ཊར་དང་རིན་ཆེན་སྡིངས་དེ་ལས་པ་ས་ཁ་ལུ་ལཱ་ཚུ་མ་བཏུབ་བཏུབ་སྦེ་འབད་དེ་འཐུང་ཆུ་གི་དཀའ་ངལ་འདི་སེལ་ནི་ཟེར་ཨིན་མས། ད་རུང་ཁོ་གིས་ས་གནས་ས་ཁོངས་གོང་འཕེལ་གྱི་འཆར་གཞི་དང་ལཱ་ཚུ་བསྐྱར་ཞིབ་འབད་དེ་མགྱོགས་སུ་སྦེ་ར་བསྟར་སྤྱོད་འབད་འོང་ཟེར་བའི་ཁས་བླངས་འབད་ནུག། དེ་ཡང་ས་རུད་དང་ཆུ་རུད་ཚུ་ལས་བརྟེན་ལམ་ལུ་གནོད་སྐྱོན་རྐྱབ་དོ་ཡོད་མི་ཚུ་དེ་འཕྲོ་ལས་ཉམས་སྲུང་འབད་ནི་ཚུ་བརྩིས་ཏེ་གཞན་ལཱ་འཕྲོ་སྦེ་ལུས་མི་ལས་འགུལ་ཚུ་ལུ་གཙོ་རིམ་བཟུང་ཞིནམ་ལས་མགྱོགས་སུ་ཅིག་སྦེ་མཇུག་བསྡུ་ནི་ཟེར་བཤད་ཅི། དེ་དང་གཅིག་ཁར་ས་མཚམས་བདའ་སྟེ་ཚོང་འབྲེལ་གྱི་སྟབས་མ་བདེཝ་ཚུ་སེལ་ནི་ཟེར་བའི་ཁས་བླངས་ཡང་འབད་ཡོདཔ་ཨིན་མས། དེ་ཡང་ཚོང་འབྲེལ་རྒྱུན་སྐྱོང་གི་ལམ་ལུགས་དང་ཁྲོམ་སྡེའི་ཡོངས་འབྲེལ་རིམ་ལུགས་ཚུ་ཡར་དྲག་བཏང་ནི་དེ་ལས་འཕྲང་ལམ་སེལ་ནིའི་གྲོས་འཆར་ཚུ་ཡང་བཀོད་ནི་གི་ཁས་བླངས་འབད་ནུག། ཏེ་ཁོ་གིས་བསྐུལ་བསྒྲགས་ཀྱི་སྐབས་ལུ་སླབ་མི་ནང་གལ་སྲིད་བཙག་འཐུ་གྲུབ་པ་ཅིན་ཁྲོམ་སྡེའི་མི་སེར་ཚུ་ལུ་ཞབས་ཏོག་དང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་བའི་འགོ་ཁྲིདཔ་ཅིག་སྦེ་ཕྱག་ཞུ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་གུར་ཐང་ཁྲོམ་ཁ་ལུ་ཉིན་དྲོད་ལུ་བརྟེན་པའི་གློག་མེ་དང་པར་ཆས་སི་སི་ཊི་བི་ཚུ་བཙུགས་པའི་བསྒང་དུ། དེ་འབདཝ་ལས་ཏེ་མགྱོགས་པ་ར་ཁྲོམ་འདི་ཁ་ལུ་ཚོང་རྐྱབ་སྡོད་མི་དང་ཏེ་ས་གནས་ཀྱི་མི་ཚུ་བྱ་ངན་འབད་མི་ཚུ་ལས་ཉེན་སྲུང་འབད་ཚུགས་ནི་ཨིན་མས། ད་ལྟོ་ཚུན་ཚོད་གུར་ཐང་ཁྲོམ་ཁར་ལམ་དང་གློག་མེ་ཚུ་མེདཔ་ལས་ཕྱི་རུ་ཁྲོམ་འདི་གནག་དུང་དུ་སྦེ་ལུས་དོ་ཡོདཔ་ཨིན་མས། ཨིན་རུང་དང་ཞག་སྤྱི་ཟླ་གསུམ་པའི་ནང་ལས་ཁྲོམ་ཁར་ཉིན་དྲོད་ལུ་བརྟེན་པའི་གློག་མེ་150དེ་ཅིག་དང་པར་ཆས་སི་སི་ཊི་བི་20ལྷགཔ་ཅིག་བཙུགས་ནི་གི་ལཱ་ཚུ་འབད་ནི་གི་འགོ་བཙུགས་ནུག། དེ་དང་གཅིག་ཁར་ད་རེས་གློག་མེ་གི་ཀཝ་ཚུ་ལྷོང་ཚར་ཏེ་གློག་མེ་དང་པར་ཆས་ཚུ་བཙུགས་པའི་བསྒང་ར་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་འདི་ཚུ་བཙུགས་མི་འདི་གིས་ཨརཝ་རྐུ་མི་དང་ཕྱི་རུ་བྱ་ངན་འབད་མི་ཚུ་བཀག་ཚུགས་པའི་ཕན་ཐོགས་ཡོད་ཟེར་ཨིན་མས། དེ་བཟུམ་སྦེ་ས་གནས་ཀྱི་མི་ཚུ་གིས་ཁོང་ཆ་ཁྱབ་ཕྱི་རུ་ལུས་སྦྱོང་དང་འདྲཝ་སྦེ་ཕར་ཚུར་རྐང་སྟོང་སྦེ་འགྱོ་བའི་སྐབས་ལུ་ཉེན་སྲུང་འོང་ནི་མས་ཟེར་བཤད་ཅི། ཏེ་ད་སི་ཊིཊ་ལེམཔ་འདི་མེདཔ་འགྱོ་ཅི་སྦེ་ཡར་སོང་པ་ཅིན་ཧེ་མ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ཨ་ལུ་འདི་ཚུ་འཐབ་འཛིང་རེ་བྱུང་། དེ་ལས་ང་བཅས་ར་གི་ཆང་དང་སྨྱོ་རྫས་འདི་ཚུ་ལག་ལེན་འཐབ་མི་ཏེ་ས་གོ་འདི་གནག་དུང་དུ་སྦེ་འབད་ཞིནམ་ལས་ག་ཏེ་ཀུ་ཏེ་ཧོ་ཀ་ནང་ལུ་འཛུལ་ས་གོ་ནང་ལུ་ཁྱིམ་གྱི་ཉེ་འདབས་ཀྱི་ནང་ལས་ཕར་ཏེ་དེ་བཟུམ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་སི་ཊིཊ་ལེམཔ་འདི་མཐོང་ཞིནམ་ལས་ཏེ་དང་པ་ར་གཅིག་ང་བཅས་ར་ན་གཞོན་འདི་ཚུ་གི་ཏེ་དཀའ་ངལ་འདི་མི་སེལ་ག་ཟེར་ལགས། གཉིས་པ་ཏེ་ང་བཅས་ར་གི་འབྲུག་གི་དགའ་བདེ་འདི་ཚུ་གི་ཕྱག་ལཱ་གནང་ནི་འདི་ཏེ་ཨ་ཙི་འཇམ་ཏོང་ཏོ་མི་འགྱོ་ག་ཟེར་མི་ཅིག་ཏེ་ང་རའི་ཁ་ཐུག་ལས་ཚོར་བ་འདི་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་རེས་ནངས་པ་ལའིཊ་འདི་བཙུགས་སི་སི་ཀེམ་ར་འདི་བཙུགས་ཞིནམ་ལས་དམ་ཅིག་གནམ་ཉིནམ་བཟུམ་སྦེ་ཚོརཝ་མས། དེ་ལས་ཨརཝ་རྐུན་གྱི་དེམ་ལུ་ཉེན་ཁ་ཡང་མིན་འདུག། ཏེ་གཉིས་པ་ཕྱི་རུ་ང་བཅས་ཤེལ་སྦེ་སྦེ་འགྱོ་རུང་ཏེ་ཉིནམ་བཟུམ་སྦེ་སྟབས་བདེ་ཏོག་ཏོ་ཉེན་ཁ་ག་ནི་ཡང་མེདཔ་སྦེ་ཚོརཝ་མས་ལགས། ཁུ་རུ་ཁྲོམ་འདི་ནང་ལུ་ཏེ་ཕུཊ་པཱཐ་རེ་བཟོ་སྦེ་ནམ་དུས་འདི་ནང་ཧོ་ཀ་རེ་བཀོ་བཞག། དེ་ནང་ལས་ལའིཊ་མེད་པར་མི་འདི་ཚུ་ཨ་ནཱ་ལས་འབོབ་རུལ་དེ་བཟུམ་མའི་གི་ཉོགས་བཤད་ཏེ་འདྲ་མི་འདྲ་རྣམ་པ་སྣ་ཚོགས་ལྷོད་ཅི་ཟེར་ཞུ་ནི་ལགས། ད་སི་ཊིཊ་ལའིཊ་འདི་བཙུགས་ཞིནམ་ལས་ཏེ་ད་ང་རའི་ཁ་ཐུག་ལས་བརྒྱ་ཆ་100ར་ཏེ་དཀའ་ངལ་སེལ་ཚུགས་ཟེར་སླབ་ནི་མས། བརྒྱ་ཆ་ལས་90དེ་ཅིག་འདི་ཏེ་ད་སི་ཊིཊ་ལའིཊ་འདི་གིས་ཏེ་གཞན་རྣམས་ཀྱིས་མེན་པར་ཏེ་ལམ་རེ་འགྱོ་དེ་ལས་མི་གིས་མཐོང་ནི་གི་སྐབས་འབད་བ་ཅིན་དེ་གིས་སྦེ་བརྒྱ་ཆ་ལས་90དེ་ཅིག་འདི་མི་སེར་འདི་ཚུ་ལུ་དཀའ་ངལ་འདི་ཧིང་སངས་ས་སྦེ་ར་སེལ་འོང་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་གློག་མེ་དང་པར་ཆས་ཚུ་བཙུགས་ནི་གི་ལཱ་བརྒྱ་ཆ་70དེ་ཅིག་མཇུག་བསྡུ་ཡོདཔ་ཨིནམ་ད་ལཱ་ཚུ་སྤྱི་ཟླ་དགུ་པའི་ཟླ་མཇུག་ཁ་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གིས་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ས་ཡ་17ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་ད་རེས་ཁུ་རུ་ཐང་ཁྲོམ་ཁར་སྡོད་མི་མི་རློབས་10000ཙམ་ལྷགཔ་ཅིག་ཡོདཔ་ད་ཁྲོམ་ཁར་མི་རློབས་ཀྱི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནམ་བྱཱར་སློབ་གྲྭ་ངལ་གསོའི་སྐབས་ལུ་ཏེ་སློབ་ཕྲུག་ཨ་ལུ་ཚུ་ལུ་ཁག་ཆེ་བའི་གི་རིག་རྩལ་གྱི་སྦྱོང་བརྡར་དང་ཏེ་ཤེས་ཡོན་གོང་འཕེལ་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ཏེ་ད་རིས་བུམ་ཐང་ལུ་སློབ་ཕྲུག་དང་ཏེ་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་30་དེ་ཅིག་ལུ་ཏེ་ཨ་ལུའི་དབང་ཆ་དང་འདྲ་མཉམ་དང་དྲང་བདེན་ཏེ་དེ་ལས་འདོད་སྤྱོད་དང་འབྲེལ་བའི་གི་ཤེས་ཡོན་དང་ད་རིས་ནངས་པའི་འཕྲུལ་རིག་གོང་འཕེལ་གྱི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། ཏེ་ལས་རིམ་འདི་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་འགོ་འདྲེན་འཐབ་པའི་སྒང་དུ། བུམ་ཐང་ལུ་ཡོད་པའི་གངས་རི་ཐང་སློབ་གྲྭ་ཆུང་བའི་ནང་སློབ་ཕྲུག་ཨ་ལུ་ཚུ་གིས་འཕྲུལ་རིག་དང་གསར་གཏོད་དེ་ལས་རོ་བོ་ཊིཀསི་དང་ཚན་རིག་གི་སྐོར་ལས་གཞི་རྟེན་ཤེས་ཡོན་ཚུ་ལྷབ་དོ་ཡོདཔ་ཨིན་མས། ལས་རིམ་འདི་དང་འབྲེལ་ཁོང་ཆ་ཁྱབ་ཀྱིས་གློ་བུར་གནས་སྟངས་ཀྱི་སྐབས་ལུ་ཉེན་བརྡ་འབད་ཚུགས་པའི་མཐུན་རྐྱེན་ཅིག་དང་ཆབ་གསང་འདི་ཚུ་ནང་ཨམ་སྲུ་ཚུ་གི་དོན་ལུ་གཙང་རས་བཙུགས་བཞག་སའི་མཐུན་རྐྱེན་གྱི་དཔེ་ཅིག་ཡང་བཟོ་ཡོདཔ་ཨིན་མས། A glue gun was used to stick all the parts. Sanitary napkin འདི་མ་ཚིག་འབད་བ་ཅིན་ཆད་ལགས་ཨ་ནི་ཏེ་ཁེབ་ཅིག་ཐོན་འོང་ང་། ད་རུང་ལས་རིམ་འདི་ནང་ཁོང་ཆ་ཁྱབ་ལུ་འདོད་སྤྱོད་དང་འབྲེལ་བའི་ཤེས་ཡོན་གྱི་སྐོར་ལས་ཡང་སྟོན་བྱིན་ཡོདཔ་སྦེ་བཤད་ཅི། ལས་རིམ་འདི་ནང་སློབ་ཕྲུག་ཨ་ལུ་ཚུ་རྐྱངམ་ཅིག་མེན་པར་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ལྔ་ལུ་ཡང་གྲལ་ཁར་གཏོགས་ནི་གི་གོ་སྐབས་བྱིན་ནུག། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ན་ཆུང་ཚུ་ལུ་དེ་བཟུམ་མའི་སྦྱོང་བརྡར་དང་ཤེས་ཡོན་ཚུ་བྱིན་ཚུགས་པ་ཅིན་མ་འོངས་པའི་ནང་མི་སྡེ་ནང་ལུ་ཕན་ཐོགས་ཚུགས་ཟེར་བཤད་ཅི། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་ཁོང་ཆ་ཁྱབ་ལུ་ཚན་རིག་དང་འཕྲུལ་རིག་གི་ཤེས་ཡོན་ཐོབ་མ་ཚད་ཨ་ལུ་གི་དབང་ཆ་དང་འདྲ་མཉམ་དྲང་བདེན་ཚུ་གི་སྐོར་ལས་ཧ་གོ་ཡི་ཟེར་ཨིན་མས། ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་འཇར་མ་ནི་ལས་ལས་སྡེ་ཅིག་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རིས་ཐིམ་ཕུག་དང་ཕུན་ཚོགས་གླིང་ལུ་ཁྲོམ་སྡེ་ཚོགས་འདུའི་བཙག་འཐུ་ཐེངས་བཞི་པ་འདི་འགོ་འདྲེན་འཐབ་ཡོདཔ་ཨིན། གནམ་བྱཱར་སློབ་གྲྭ་ངལ་གསོའི་སྐབས་ལུ་སློབ་ཕྲུག་ཨ་ལུ་ཚུ་ལུ་ཏེ་ཁག་ཆེ་བའི་གི་རིག་རྩལ་གྱི་སྦྱོང་བརྡར་དང་ཤེས་ཡོན་གོང་འཕེལ་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཡང་རན་ཐོག་ཐོག་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་ཚེས་2་གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་བསྐོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་3་གཟའ་སྤེནམ་ལུ་འབད་བ་ཅིན་ཏེ་དྲོ་པ་ཆུ་ཚོད་9་དང་སྐར་མ་36་ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་དུས་ཚོད་དེ་གི་ནང་འཁོད་ལུ་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་རྩིས་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཟླ་ནག་ཕོགཔ་ལས་སྒྲུབ་མཆོད་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་རྒྱུ་ནོར་ཕྱི་ཁར་བཏང་ནི་དང་ཨ་ལུ་ས་ཁེབས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་དང་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་8་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,00,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་སྟེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་རིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་1,65,000སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2300 དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ། རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་ཡོད་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་སྨོ། ཏེ་སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝེ། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཡང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་ལགས། ད་ད་རིས་ཏེ་ས་གནས་གཞུང་བཞི་པའི་ཁྲོམ་སྡེ་ཚོགས་སྡེ་གི་བཙག་འཐུ་ཚོགས་རྒྱན་གྱི་ཉིནམ་དང་གཅིག་ཁར་འབྲེལ་ཏེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་ཚོགས་སྡེ་དང་དེ་ལས་ཐིམ་ཕུག་ཁྲོམ་སྡེ་ཚོགས་སྡེ་གི་ཏེ་ད་ཁྲོམ་དཔོན་གྱིས་གཙོས་པའི་གི་གཞན་མི་འདེམས་ཁོངས་ཀྱི་ཏེ་ཚོགས་པ་འདི་ཚུ་གིས་གནས་སྐབས་ཀྱི་གྲུབ་འབྲས་སྙན་ཞུ་འདི་ཚུ་ཏེ་ཕུལཝ་དང་གཅིག་ཁར་ལུ་དོ་རུང་ཡང་ལོག་སྟེ་ར་ཚར་གཅིག་ལས་རིམ་གཟིགས་མི་ག་ར་ལུ་ནཱ་རྒྱང་བསྒྲགས་ཁང་ནང་ལས་ང་དང་ངེའི་མཉམ་རོགས་ཕུན་ཚོགས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་སླབ་དོ་བཟུམ་སྦེ་ད་རིས་བཏོན་ཏེ་ཡོད་མི་འདི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་ཏེ་ད་གྲུབ་འབྲས་ཨིན་ཟེར་ཞུ་ནི་ལགས། གཞུང་འབྲེལ་གྱི་ཏེ་གྲུབ་འབྲས་འདི་བཟུམ་ཅིག་འབད་བ་ཅིན་ནངས་པ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་འོང་། ད་ད་ཅི་ཏེ་ཆུ་ཚོད་7གྱི་གནས་ཚུལ་གྱི་ཧེ་མ་བཟུམ་ཅིག་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་ཚོགས་སྡེ་གི་གནས་སྐབས་ཀྱི་གྲུབ་འབྲས་ཀྱི་སྙན་ཞུ་འདི་ཕུལ། ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ནཱ་ཐིམ་ཕུག་ཁྲོམ་སྡེ་ཚོགས་སྡེ་གི་ཏེ་གནས་སྐབས་ཀྱི་གྲུབ་འབྲས་ཀྱི་སྙན་ཞུ་འདི་ཕུལ་གེ། དང་པ་ར་ཏེ་ད་ཁྲོམ་དཔོན་གྱི་དོན་ལུ་ཁོང་འདེམས་ངོ་གཉིས་འདུག། ཁོང་གི་གྲུབ་འབྲས་འདི་ཕུལ་གེ། ལགས་སོ་ལགས། ད་ཏེ་ད་རིས་ནཱ་ཐིམ་ཕུག་ཁྲོམ་སྡེ་གི་ཏེ་ཁྲོམ་དཔོན་གྱི་དོན་ལུ་བཟུམ་ཅིག་འབད་བ་ཅིན་དོ་འགྲན་འབད་མི་འདི་བསོད་ནམས་ཆོས་སྒྲོན་ལྕང་སྒང་ཁ་འདེམས་ཁོངས་ནང་ལས་ཨིན་པས། དེ་ལས་གཅིག་འདི་ཏེ་ཨོ་རྒྱན་རྡོ་རྗེ་ལྗོངས་གཞི་ནང་ཀ་བ་བྱང་ས་འདེམས་ཁོངས་ནང་ལས་ཨིན་པས་ཟེར་ཞུ་ནི། ད་ལྟོ་གནས་སྐབས་ཀྱི་ཏེ་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་ལྕང་སྒང་ཁ་འདེམས་ཁོངས་ནང་ལས་བསོད་ནམས་ཆོས་སྒྲོན་གྱིས་ཏེ་ད་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་24། དེ་ལས་ཚོགས་རྒྱན་འཕྲུལ་ཆས་EVMགྱི་ཐོག་ལུ་འབད་བ་ཅིན་1058། ཡོངས་བསྡོམས་ཚོགས་རྒྱན་འདི་བཟུམ་ཅིག་འབད་བ་ཅིན་ཏེ་བསོད་ནམས་ཆོས་སྒྲོན་གྱིས་1082ཐོབ་ནུག། ལགས་སོ་ལགས། དེ་བཟུམ་སྦེ་ཨོ་རྒྱན་རྡོ་རྗེ་ཨིནམ་འདྲཝ་ཅིག་འབད་བ་ཅིན་ལྗོངས་གཞི་ནང་ཀ་བ་བྱང་ས་འདེམས་ཁོངས་ནང་ལས་ཁྲོམ་དཔོན་གྱི་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཟེར་ཞུ་ནི། འགྲེམས་ཐོག་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་27། འཕྲུལ་ཆས་EVMགྱི་ཐོག་ལས་ཨིན་པ་ཅིན་1819ཨིན་པས་ཟེར་ཞུ་ནི་ལགས། ཡོངས་བསྡོམས་འབད་བ་ཅིན་1846ཨིན་པས། ད་ལྟོ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་ཨོ་རྒྱན་རྡོ་རྗེ་གིས་སྦེ་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ལགས་སོ་ལགས། དེ་བཟུམ་སྦེ་ད་ཐིམ་ཕུག་ཁྲོམ་སྡེ་ནང་ལུ་འདེམས་ཁོངས་འབད་བ་ཅིན་བདུན་འདུག། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་དོ་འགྲན་མེད་པའི་གི་བཙག་འཐུ་ཨིན་པས་ཟེར། ལྕང་སྒང་ཁ་འདེམས་ཁོངས་ནང་ལས་ཚོགས་པའི་གི་འདེམས་ངོ་རིག་འཛིན་རྡོ་རྗེ་ཨིན་པས། འགྲེམས་ཐོག་ཚོགས་རྒྱན་དགོ་ཟེར་མི་གསུམ། མི་དགོ་ཟེར་མི་ཕུད་རྡོག་ཅིག་ཡང་མིན་འདུག། ཚོགས་རྒྱན་འཕྲུལ་ཆས་EVMགྱི་ཐོག་ལས་ཨིན་པ་ཅིན་231དགོ་ཨིན་པས། དགོ་ཟེར་ཨིན་པས། དེ་ལས་14ཨིན་པ་ཅིན་མི་དགོ་ཟེར་ཐོབ་སྟེ་གིས་སྦེ་འདུག་ཟེར། ཨ་ནི་འབདཝ་ད་ཡོངས་བསྡོམས་འདི་དགོ་ཟེར་མི་234། མི་དགོ་ཟེར་མི་14ཐོབ་སྟེ་གིས་སྦེ་ད་རེས་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་དགོ་ཟེར་མི་འདི་གྱངས་ཁ་མངམ་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཐིམ་ཕུག་ཁྲོམ་སྡེ་གི་ནང་ལུ་འདེམས་ཁོངས་བདུན་ཡོད་པའི་གི་ནང་ལས་ཏེ་འདེམས་ཁོངས་གཅིག་འདི་འབད་བ་ཅིན་ལྗོངས་གཞི་ནང་ཀ་བ་བྱང་ས་འདེམས་ཁོངས་ཨིན་པས། དེ་ནང་ལུ་བཟུམ་ཅིག་འབད་བ་ཅིན་ཏེ་དོ་འགྲན་འབད་མི་ཁོང་གཉིས་ཐོན་ནུག་ལགས། ཚོགས་པ་གི་དོན་ལུ་རྟ་མགྲིན་པདྨ་དང་དེ་ལས་ཨོ་རྒྱན་དཔལ་འབྱོར་ཨིན་པས། རྟ་མགྲིན་པདྨ་གིས་ད་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་ཚོགས་རྒྱན་ལྔ་ཐོབ་ནུག། དེ་ལས་ཚོགས་རྒྱན་འཕྲུལ་ཆས་EVMགྱི་ཐོག་ལས་འབད་བ་ཅིན་183། ཏེ་ཡོངས་བསྡོམས་ཚོགས་རྒྱན་འདི་འབད་བ་ཅིན་188ཨིན་པས། དེ་བཟུམ་སྦེ་ཨོ་རྒྱན་དཔལ་འབྱོར་གྱི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་བརྒྱད་ཨིན་པས། འཕྲུལ་ཆས་EVMགྱི་ཐོག་ལས་ཨིན་པ་ཅིན་435། ཡོངས་བསྡོམས་འདི་ཨིན་པ་ཅིན་443ཐོབ་སྟེ་གིས་སྦེ་རྒྱལ་ཁ་འདི་ད་ལྟོ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ཨོ་རྒྱན་དཔལ་འབྱོར་གྱིས་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཐིམ་ཕུག་ཁྲོམ་སྡེ་ནང་ལས་ཀྱི་ཏེ་འདེམས་ཁོངས་ཅིག་འབད་བ་ཅིན་བདེ་ཆེན་ཆོས་གླིང་ལྟ་བ་འདེམས་ཁོངས་འདི་ཨིན་པས། དེ་ནང་ལུ་ཡང་ཏེ་དོ་འགྲན་མེད་པའི་གི་ཚོགས་རྒྱན་བཙུགས་ཏེ་གིས་སྦེ་འདུག། ཨ་ནི་སྦེ་འབདཝ་ད་ལུ་ད་འདེམས་ངོ་འདི་ཨོ་རྒྱན་ཨིན་པས། ཁོ་ལུ་དགོ་མི་དགོ་གི་ཚོགས་རྒྱན་བཙུགསཔ་ད་ལུ་འགྲེམས་ཐོག་ཚོགས་རྒྱན་གྱི་ཐོག་ལས་དགོ་ཟེར་མི་བཞི། མི་དགོ་ཟེར་མི་གཅིག་ཡང་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་EVMགྱི་ཐོག་ལས་འབད་བ་ཅིན་དགོ་གི་ཚོགས་རྒྱན་འདི་271དང་མི་དགོ་ཟེར་མི་17བཙུགས་མི་ཐོན་ནུག། ཡོངས་བསྡོམས་ཚོགས་རྒྱན་འདི་བཟུམ་ཅིག་འབད་བ་ཅིན་དགོ་ཟེར་མི་175། མི་དགོ་ཟེར་མི་117འབདཝ་ད་ལུ་དགོ་ཟེར་མི་མང་སོངམ་ལས་བརྟེན་ཏེ་སྦེ་ད་ལྟོ་གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་ཏེ་ཁོ་བཙག་འཐུ་གྲུབ་སྟེ་གིས་སྦེ་འདུག། ལགས་ལགས། དེ་བཟུམ་སྦེ་ནོར་འཛིན་འདེམས་ཁོངས་ཀྱི་ཚོགས་པའི་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཕུབ་ཚེ་རིང་ཨིན་པས། འགྲེམས་ཐོག་ཚོགས་རྒྱན་ནང་ལུ་ཏེ་དགོ་ཟེར་མི་གསུམ། མི་དགོ་ཟེར་མི་ཕུད་རྡོག་ཅིག་ཡང་མིན་འདུག་ཟེར་ཞུ་ནི། དེ་བཟུམ་སྦེ་འཕྲུལ་ཆས་EVMགྱི་ཐོག་ལས་ཨིན་པ་ཅིན་དགོ་ཟེར་མི་399། མི་དགོ་ཟེར་མི་30། ཏེ་ཚོགས་རྒྱན་ཡོངས་བསྡོམས་འདི་དགོ་ཟེར་མི་402དང་མི་དགོ་ཟེར་མི་30། དགོ་ཟེར་མི་402ཐོབ་སྟེ་གིས་སྦེ་ད་རེས་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ཏེ་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ད་མུ་ཏིག་ཐང་འདེམས་ཁོངས་ནང་ལུ་བཟུམ་ཅིག་འབད་བ་ཅིན་དེ་ནང་ལུ་ཚོགས་པ་གི་འདེམས་ངོ་པདྨ་གཡང་འཛོམས་མོ་ར་གཅིག་ལས་བརྒལ་མ་ཐོན། འབདཝ་ད་ལུ་ཏེ་མོ་ལུ་ཡང་དགོ་མི་དགོ་གི་ཚོགས་རྒྱན་བཙུགསཔ་ད་ལུ་ད་ལྟོ་གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་འགྲེམས་ཐོག་ཚོགས་རྒྱན་གྱི་ཐོག་ལུ་པདྨ་གཡང་འཛོམས་ལུ་དགོ་ཟེར་མི་གཅིག། མི་དགོ་ཟེར་མི་གཅིག་ཡང་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་ཀྱི་ཐོག་ལས་འབད་བ་ཅིན་ཏེ་མོ་ལུ་དགོ་ཟེར་བའི་གི་ཚོགས་རྒྱན་165དང་མི་དགོ་ཟེར་མི་18། ཏེ་ད་འགྲེམས་ཐོག་ཚོགས་རྒྱན་དང་ཚོགས་རྒྱན་འཕྲུལ་ཆས་ཡོངས་བསྡོམས་རྐྱབ་ད་ལུ་ཚོགས་རྒྱན་བསྡོམས་ཏེ་གིས་སྦེ་དགོ་ཟེར་མི་166དང་མི་དགོ་ཟེར་མི་18། ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཀྱི་ཏེ་ད་གྲུབ་འབྲས་དང་འཁྲིལཝ་ད་མོ་བཙག་འཐུ་གྲུབ་ནུག། ལགས་སོ། དེ་བཟུམ་སྦེ་ལྕང་བ་འབྲུག་ཨོ་ལ་ཁ་འདེམས་ཁོངས་ནང་ལས་ཨིན་པ་ཅིན་ཚོགས་པའི་གི་འདེམས་ངོ་འདི་བསོད་ནམས་ཚེ་རིང་ཁོ་ར་གཅིག་ར་ཨིན་པས་ཟེར། དོ་འགྲན་མེད་པའི་གི་བཙག་འཐུ་འགོ་འདྲེན་འཐབ། ཚོགས་རྒྱན་གྱི་རིམ་པ་ནང་ལུ་འགྲེམས་ཐོག་ཚོགས་རྒྱན་དགོ་ཟེར་མི་22། མི་དགོ་ཟེར་མི་ཕུད་རྡོག་ཅིག་ཡང་མིན་འདུག། འཕྲུལ་ཆས་EVMགྱི་ཐོག་ལས་ཨིན་པ་ཅིན་དགོ་ཟེར་མི་700 ཁལ་གཅིག་གཉིས། མེན་གོ་ཟེར་མི་38། ཏེ་ཡོངས་བསྡོམས་འདི་ཨིན་པ་ཅིན་གོ་ཟེར་མི་744དང་མེན་གོ་ཟེར་མི་38ཐོབ་སྟེ་གི་སྦེ་ཏེ་ད་རེས་གནས་སྐབས་ཀྱི་གྲུབ་འབྲས་དང་ཕྱདཔ་ད་744དགོཔ་སྦེ་ཐོན་ཏེ་གི་སྦེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ཐིམ་ཕུག་ཁྲོམ་སྡེ་ནང་ལུ་འདེམས་ཁོངས་བདུན་ཡོད་པའི་གི་ནང་ལས་གཅིག་འདི་སྦེ་གཅིག་ཏེ་བ་སྦིས་ས་འདེམས་ཁོངས་ཨིན་པས། བ་སྦིས་ས་འདེམས་ཁོངས་ནང་ལས་དོ་འགྲན་མེད་པའི་གི་ཚོགས་རྒྱན་བཙུགསཔ་ད་ལུ་དེ་ནང་ལུ་འདེམས་ངོ་རྡོ་རྗེ་རྒྱལ་མཚན་ལུ་གོ་ཟེར་བའི་གི་ཚོགས་རྒྱན་འདི་འགྲེམས་ཐོག་ཚོགས་རྒྱན་གྱི་ཐོག་ལས་ལྔ་ཐོབ་ནུག། མེན་གོ་ཟེར་མི་ཅིག་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་EVM ནང་ལུ་འབད་བ་ཅིན་ཏེ་རྡོ་རྗེ་རྒྱལ་མཚན་ལུ་གོ་ཟེར་མི་318། མེན་གོ་ཟེར་མི་36། ཡོངས་བསྡོམས་ཚོགས་རྒྱན་འདི་འབད་བ་ཅིན་གོ་གི་ནང་ལུ་323དང་མེན་གོ་གི་ནང་ལུ་36། ཏེ་ཨ་ནི་གཉིས་ཁ་བསྡུར་རྐྱབ་བལྟཝ་ད་ལུ་གོ་ཟེར་མི་མངམ་ཐོན་པ་ལས་བརྟེན་ཏེ་གི་སྦེ་ད་ལྟོ་གནས་སྐབས་ཀྱི་ཚོགས་རྒྱན་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་བ་སྦིས་ས་འདེམས་ཁོངས་ཀྱི་ནང་ལས་ཏེ་རྡོ་རྗེ་རྒྱལ་མཚན་འདི་བཙག་འཐུ་གྲུབ་ནུག། ལགས་སོ། ད་ད་ཅི་ང་བཅས་ཕུན་ཚོགས་གླིང་གི་འདི་ཆུ་ཚོད་བདུན་གྱི་ཧེ་མ་ཡང་ཚར་གཅིག་ཞུ་ཡི་ཟེར་ཞུ་ནི་ལགས། ད་རུང་ལོག་སྟེ་ད་ལྟོ་མཐའ་དཔྱད་བཟོ་སྟེ་གི་སྦེ་ལོག་སྟེ་ར་ཚར་གཅིག་ཞུ་གེ་ཟེར་ཞུ་ནི། ཕུན་ཚོགས་གླིང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲོམ་དཔོན་གྱི་དོན་ལུ་འདེམས་ངོ་གཉིས་ཐོན་ཏེ་གི་སྦེ་འདུག། ཕུན་ཚོགས་གླིང་སྟོད་འདེམས་ཁོངས་ནང་ལས་ཨིན་པ་ཅིན་དི་པན་ག་ལེ་ཨིན་པས། དི་པན་ག་ལེ་གི་འགྲེམས་ཐོག་ཚོགས་རྒྱན་འདི་17། འཕྲུལ་ཆས་EVM གི་ཐོག་ལས་348། ཚོགས་རྒྱན་ཡོངས་བསྡོམས་འདི་365ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཁྲོམ་དཔོན་གྱི་དོན་ལུ་དི་པན་ག་ལེ་དང་གཅིག་ཁར་ལུ་དོ་འགྲན་འབད་མི་འདི་འབད་བ་ཅིན་གཉལ་དྲག་འདེམས་ཁོངས་ནང་ལས་བཀྲ་ཤིས་དབང་ཕྱུག་ཨིན་པས། བཀྲ་ཤིས་དབང་ཕྱུག་གིས་འགྲེམས་ཐོག་ཚོགས་རྒྱན་16། དེ་ལས་ཚོགས་རྒྱན་འཕྲུལ་ཆས་ཀྱི་ཐོག་ལས་201། ཡོངས་བསྡོམས་ཚོགས་རྒྱན་འདི་བཟུམ་ཅིག་འབད་བ་ཅིན་ཏེ་བཀྲ་ཤིས་དབང་ཕྱུག་གིས་217འབདཝ་ད་ད་ལྟོ་གི་ནང་ལུ་ད་ཚོགས་རྒྱན་མང་ཤོས་འདི་ཏེ་ད་ཕུན་ཚོགས་གླིང་སྟོད་འདེམས་ཁོངས་ཀྱི་ཏེ་ཁོ་གིས་ཐོབ་སྟེ་གི་སྦེ་ཡོདཔ་ལས་གནས་སྐབས་ཀྱི་ཏེ་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་དི་པན་ག་ལེ་བཙག་འཐུ་གྲུབ་ནུག། ལགས་ལགས། དེ་བཟུམ་སྦེ་ཚོགས་པའི་གི་དོན་ལུ་ཨིན་པ་ཅིན་པད་དཀར་ཤིང་འདེམས་ཁོངས་ནང་ལས་ཚོགས་པའི་གི་འདེམས་ངོ་སྤོབས་པ་དེ་བི་ག་ལེ། ཏེ་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་གོ་ཟེར་མི་དང་མེན་གོ་ཟེར་མི་ཡང་ཕུད་རྡོག་ཅིག་མིན་འདུག། འཕྲུལ་ཆས་ཀྱི་EVM གི་ཐོག་ལས་ཨིན་པ་ཅིན་གོ་ཟེར་མི་90། མེན་གོ་ཟེར་མི་50། ཏེ་ཡོངས་བསྡོམས་འདི་ཨིན་པ་ཅིན་གོ་ཟེར་མི་90དང་མེན་གོ་ཟེར་མི་50ཐོབ་སྟེ་གི་སྦེ་ད་རེས་གོ་ཟེར་མི་མངམ་ལས་བརྟེན་ཏེ་གི་སྦེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་ལུ་འདེམས་ཁོངས་གཅིག་གཉལ་དྲག་འདེམས་ཁོངས་ཨིན་པས། གཉལ་དྲག་འདེམས་ཁོངས་ནང་ལུ་འབད་བ་ཅིན་ཏེ་ད་སངས་རྒྱས་མཁའ་འགྲོ་མོ་ར་རྐྱངམ་གཅིག་ལས་བརྒལ་མ་ཐོན་པས་ལགས། ཚོགས་པ་གི་དོན་ལུ་ཏེ་མོ་ལུ་གོ་མེན་གོ་གི་ཚོགས་རྒྱན་10དང་ལུ་འགྲེམས་ཐོག་ཚོགས་རྒྱན་གྱི་ཐོག་ལས་མོ་ལུ་གོ་ཟེར་མི་གཉིས། མེན་གོ་ཟེར་མི་གཅིག་ཡང་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་ཀྱི་ནང་ལུ་འབད་བ་ཅིན་སངས་རྒྱས་མཁའ་འགྲོ་ལུ་གོ་ཟེར་མི་གི་ཚོགས་རྒྱན་54། མེན་གོ་ཟེར་མི་གཉིས་ཐོན་ནུག། ཚོགས་རྒྱན་ཡོངས་བསྡོམས་ནང་ལུ་འབད་བ་ཅིན་གོ་གི་འདི་56དང་མེན་གོ་གཉིས། ཨ་ནི་སྦེ་འབདཝ་ད་ལུ་ད་ལྟོ་གནས་སྐབས་ཀྱི་གྲུབ་འབྲས་དང་གཅིག་ཁར་འཁྲིལཝ་ད་ལུ་གཉལ་དྲག་འདེམས་ཁོངས་ཀྱི་ནང་ལས་ཏེ་ཚོགས་པ་འདི་སངས་རྒྱས་མཁའ་འགྲོ་གིས་སྦེ་བཙག་འཐུ་གྲུབ་ནུག། ལགས་ལགས། དེ་བཟུམ་སྦེ་འདེམས་ཁོངས་དྲུག་ཡོད་པའི་གི་ནང་ལས་འདེམས་ཁོངས་གཅིག་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་སྟོད་འདེམས་ཁོངས་འདི་ཨིན་པས་ཟེར། ཕུན་ཚོགས་གླིང་སྟོད་འདེམས་ཁོངས་ནང་ལས་ཚོགས་པའི་གི་འདེམས་ངོ་ཤར་མི་ལ་ལིམ་བུ་མོ་ར་གཅིག་ར་ཨིན་པས་ཟེར་ཞུ་ནི། ད་འགྲེམས་ཐོག་ཚོགས་རྒྱན་ནང་ལུ་གོ་ཟེར་མི་བཞི། མེན་གོ་ཟེར་མི་ཕུད་རྡོག་ཡང་མིན་ནུག། ཏེ་ཚོགས་རྒྱན་འཕྲུལ་ཆས་EVM གི་ཐོག་ལས་ཨིན་པ་ཅིན་ཚོགས་རྒྱན་གོ་ཟེར་མི་96། མེན་གོ་ཟེར་མི་དྲུག། ཡོངས་བསྡོམས་100ཐམ་པ་ཐོབ་ནུག་ཟེར་ཞུ་ནི་ལགས། གོ་ཟེར་མི་མེན་གོ་ཟེར་མི་དྲུག། དེ་འབདཝ་ལས་གོ་ཟེར་མི་འདི་མངམ་ལས་བརྟེན་ཏེ་གི་སྦེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་འདེམས་ཁོངས་ཅིག་འབད་བ་ཅིན་ཏེ་ཕུན་ཚོགས་གླིང་སྨད་ཀྱི་འདེམས་ཁོངས་འདི་ནི་ཨིན་པས། ཕུན་ཚོགས་གླིང་སྨད་ཀྱི་འདེམས་ཁོངས་ནང་ལུ་འབད་བ་ཅིན་དེ་ནང་ལུ་ཏེ་འདེམས་ཁོངས་ཀྱི་ཚོགས་པ་གི་དོན་ལུ་དོ་འགྲན་འབད་མི་ཁོང་གཉིས་ཐོན་ནུག། ཆུང་ཀུ་ཟླ་བ་དང་ཀརྨ་ཅན་ཨིན་པས། ཆུང་ཀུ་ཟླ་བ་གིས་འགྲེམས་ཐོག་ཚོགས་རྒྱན་བརྒྱད། དེ་ལས་ཚོགས་རྒྱན་འཕྲུལ་ཆས་EVM གི་ནང་ལུ་འབད་བ་ཅིན་37། ཡོངས་བསྡོམས་ཀྱི་ཏེ་ཆུང་ཀུ་ཟླ་བ་ལུ་ཚོགས་རྒྱན་བཙུགས་མི་འདི་འབད་བ་ཅིན་45ཐོན་ནུག། ད་ཆུང་ཀུ་ཟླ་བ་དང་གཅིག་ཁར་དོ་འགྲན་འབད་མི་འདི་ཨིན་པ་ཅིན་ཀརྨ་ཅན་ཨིན་པས། ཀརྨ་ཅན་གྱི་འགྲེམས་ཐོག་ཚོགས་རྒྱན་འདི་འགྲེམས་ཐོག་ཚོགས་རྒྱན་12ཐོབ་ནུག། འཕྲུལ་ཆས་EVM གི་ཐོག་ལས་40། ཡོངས་བསྡོམས་52ཐོབ་སྟེ་གི་སྦེ་མཐོ་ཤོས་འདི་ཀརྨ་ཅན་གྱིས་ཐོབ་སྟེ་གི་སྦེ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ལུ་ཀརྨ་ཅན་གྱིས་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་རུང་ར་ཕུན་ཚོགས་གླིང་གི་ཏེ་ད་འདེམས་ཁོངས་ཅིག་འབད་བ་ཅིན་སྤ་ས་ཁ་འདེམས་ཁོངས་ཨིན་པས། སྤ་ས་ཁ་འདེམས་ཁོངས་ནང་ལུ་ཏེ་ད་ཚོགས་པ་གི་དོན་ལུ་དོ་འགྲན་འབད་མི་འདི་ག་ནེཤ་རའི་ཁོ་ར་གཅིག་ལས་བརྒལ་མ་ཐོན་པས། ཏེ་ཁོ་ལུ་གོ་མེན་གོ་གི་ཚོགས་རྒྱན་བཙུགསཔ་ད་ལུ་འགྲེམས་ཐོག་ཚོགས་རྒྱན་གྱི་ནང་ལས་གོ་ཟེར་མི་བཞི། མེན་གོ་ཟེར་མི་གཅིག་ཡང་མ་ཐོན་པས། དེ་ལས་ཚོགས་རྒྱན་འཕྲུལ་ཆས་ཀྱི་ནང་ལུ་འབད་བ་ཅིན་གོ་གི་ཚོགས་རྒྱན་འདི་112དང་མེན་གོ་གི་ཚོགས་རྒྱན་འདི་དྲུག། ཚོགས་རྒྱན་ཡོངས་བསྡོམས་རྐྱབ་ད་ལུ་ཏེ་གོ་ཟེར་མི་འདི་116དང་མེན་གོ་དྲུག་འབད་ནི་འདི་གིས་སྤ་ས་ཁ་འདེམས་ཁོངས་ཀྱི་ནང་ལས་ད་ལྟོ་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ག་ནེཤ་རའི་བཙག་འཐུ་གྲུབ་ནུག། ལགས་སོ། ད་ད་རེས་ང་བཅས་ར་ས་གནས་གཞུང་བཞི་པའི་གི་ ཏེ་རྫོང་ཁ་ཁྲོམ་སྡེ་ཚོགས་སྡེ་གི་བཙག་འཐུ་གི་རིམ་པ་ཚུ་འགོ་འདྲེན་མ་ཐུབ་ཐུབ་སྦེ་འཐབ་པའི་གི་གྲུབ་འབྲས་གཙོ་བོ་ཅིག་འདི་ད་རེས་ཚོགས་རྒྱན་གྱི་ཉིནམ་འདི་ཨིན་པས་ཟེར་ཞུ་ནི། ཚོགས་རྒྱན་གྱི་ཉིནམ་འདི་ད་སོ་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་གི་སྦེ་ད་ཅི་ཆུ་ཚོད་5་ཚུན་ཚོད་འགོ་འདྲེན་འཐབ། དུས་ཡུན་ཆུ་ཚོད་9་དེ་ཅིག་གི་རིང་ལུ་འགོ་འདྲེན་འཐབ་མི་གི་གྲུབ་འབྲས་ཟེར་རུང་བཅུད་ཟེར་རུང་ད་ལྟོ་ང་བཅས་ཀྱིས་ནཱ་ལས་མར་ཞུ་མི་འདི་ཨིན་པས་ཟེར་ཞུ་ནི། ཨིནམ་ད་ལུ་ཐུགས་ཁར་ངེས་དགོཔ་འདི་ང་བཅས་ལོག་ཅི་ར་དྲན་གསོ་འབད་དེ་གི་སྦེ་ཕུལ་དོ། ད་རེས་ང་བཅས་ར་གིས་ཕུལ་མི་གི་གྲུབ་འབྲས་འདི་ཨིན་པ་ཅིན་གནས་སྐབས་ཀྱི་གྲུབ་འབྲས་ཨིན་ཟེར། མ་གཞི་གནས་སྐབས་ཀྱི་གྲུབ་འབྲས་ཟེར་ཞུ་སྟེ་གི་སྦེ་འབད་རུང་དེ་ནང་འགྱུར་བ་དང་ཐང་ཐད་ཆ་ཁྱབ་སྦེ་གི་རིམ་པ་ཆེམ་ཆེམ་འོང་། དེ་ཚུ་བཙག་འཐུ་ལྷན་ཚོགས་བརྒྱུད་དེ་གི་སྦེ་ར་ང་བཅས་ཀྱིས་ནཱ་ལས་ཕར་གསལ་བསྒྲགས་ཕུལ་དོ་ཟེར། ཨིན་རུང་ཡང་ཁྲིམས་ཀྱི་རིམ་གྱིས་པ་ལུ་གནས་དགོཔ་ལས་བརྟེན་ཏེ་གི་སྦེ་ཁྲིམས་དང་འཁྲིལ་འབདཝ་ད་ནངས་པ་གཞུང་འབྲེལ་གྱི་གྲུབ་འབྲས་དེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་གཞུང་འབྲེལ་ལུ་སྦེ་ཏེ་གསལ་བསྒྲགས་གནང་མི་ལུ་ཆ་བཞག་དགོ་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་གིས་དེ་གུ་གནས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ད་ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཨེམ་ཅིག་ར་ཨིན། མཉམ་རོགས་ལུ་གོ་སྐབས་ཕུལ་དོ། ལགས་ལགས། ད་མཇུག་བསྡུཝ་ད་གཅིག་ཁར་ལུ་ཏེ་ད་རིས་ང་བཅས་ཀྱི་ས་གནས་གཞུང་བཞི་པའི་གི་ཁྲོམ་སྡེ་ཚོགས་སྡེ་གི་བཙག་འཐུ་གི་ནང་ལུ་ཏེ་ད་སྙན་ཞུ་འདི་ཚུ་དེ་སྦེ་ཕུལ་འབདཝ་ད་ལུ་ཏེ་ད་ལས་རིམ་གཟིགས་མི་དང་དེ་ལས་རྒྱང་བསྒྲགས་ཀྱི་ཐོག་ལས་འབད་རུང་སྙན་གསན་མི་འདུག། དེ་ཚུ་ལུ་བརྡ་དོན་འདི་ཚུ་དུས་ཚོད་ཁར་ཏེ་ཕུལ་ཚུགསཔ་འབདཝ་ད་ལུ་ང་བཅས་ར་གི་འགན་ཁུར་འདི་ཏེ་མ་བཏུབ་བཏུབ་སྦེ་ར་འབག་ཡི་ཟེར་མནོ་ཡི་གི་ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་བསམ་རྫོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ག་ར་ལུ་བཀའ་དྲིན་ཆེ། ནངས་པ་ཏེ་ད་རྒྱལ་ཡོངས་གྲངས་རྩིས་ལྟེ་བ་ནང་ལས་ཏེ་ད་གཞུང་འབྲེལ་གྱི་གྲུབ་འབྲས་འདི་བཟུམ་ཅིག་འབད་བ་ཅིན་ཏེ་བཙག་འཐུ་ལྷན་འཛིན་སྤྱི་ཁྱབ་ཀྱི་ཁ་ཐུག་ལས་གསལ་བསྒྲགས་འབད་འོང་། ཏེ་དེ་བཟུམ་ཅིག་ར་དེ་ར་འབད་རུང་ཏེ་ད་ལྟོ་ནཱ་ལས་ང་རའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ག་ར་ལུ་དངོས་མཐོང་དང་དངོས་གསན་སྦེ་དེ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་1་དང་65,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22་འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt་ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7་པའི་སྤྱི་ཚེས་6་ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7་པའི་སྤྱི་ཚེས་16་ཉིན་མ་ཆུ་ཚོད་1་གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2300དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་tsering.donkrup@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་165,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཡང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་དགའ་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ། རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24་ཕྱི་རུ་ཆུ་ཚོད་7་ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་165,065སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་རིན་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་7པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་7པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་ སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་པ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རིས་ཐིམ་ཕུག་དང་ཕུན་ཚོགས་གླིང་ལུ་ཏེ་ཁྲོམ་སྡེ་ཚོགས་སྡེ་བཙག་འཐུ་ཐེངས་བཞི་པ་འདི་འགོ་འདྲེན་འཐབ་ཡོདཔ་ཨིན། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་གཉིས་ཀྱི་ཏེ་ཁྲོམ་སྡེ་ཚོགས་སྡེ་བཙག་འཐུ་གི་ནང་ལུ་ཚོགས་རྒྱན་བཙུགས་མི་བརྒྱ་ཆ་34ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ད་གནས་ཚུལ་ཁ་གསལ། ད་རིས་ཁྲོམ་སྡེ་ཚོགས་སྡེ་བཙག་འཐུ་ཐེངས་བཞི་པའི་གི་ནང་ལུ་ཏེ་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེའི་ཁྲོམ་དཔོན་གྱི་བཙག་འཐུ་འདི་འགོ་འདྲེན་འཐབ་ཡོདཔ་ཨིན། ཏེ་ཐིམ་ཕུག་ཁྲོམ་སྡེའི་གནས་སྐབས་ཀྱི་ཚོགས་རྒྱན་གྲུབ་འབྲས་དང་འཁྲིལ་བ་ཅིན་ཧེ་མའི་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་ཏེ་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། དེ་ཡང་འདེམས་ངོ་ཨོ་རྒྱན་རྡོ་རྗེ་གིས་ཏེ་ཚོགས་རྒྱན་ཡོངས་བསྡོམས་1846དང་དེ་ལས་འདེམས་ངོ་བསོད་ནམས་ཆོས་སྒྲོན་གྱིས་ཚོགས་རྒྱན་1082ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་འབྱུང་བཞི་ནང་ཀ་བ་ལྕང་གསར་འདེམས་ཁོངས་ཀྱི་ནང་ལས་སྐྱེས་ལོ་45ལང་མི་འདེམས་ངོ་ཨོ་རྒྱན་རྡོ་རྗེ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་གི་ནང་ལས་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཡོན་སྦྱངས་ནུག། ཏེ་ཁོ་གིས་ཧེ་མའི་ལོ་ལྔ་གི་རིང་ལུ་ཐིམ་ཕུག་ཁྲོམ་དཔོན་སྦེ་ཕྱག་ཞུ་ཡོདཔ་ད་དེ་གི་ཧེ་མ་ཁྲོམ་ཚོགས་འཆར་གཞི་གི་ནང་ལུ་ལཱ་འབད་ཡོདཔ་ཨིན་མས། ཐིམ་ཕུག་ཁྲོམ་སྡེའི་ཁྲོམ་དཔོན་གྱི་བཙག་འཐུ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདེམས་ངོ་ཨོ་རྒྱན་རྡོ་རྗེ་གིས་ཧེ་མ་ཁོ་ར་ཁྲོམ་དཔོན་སྦེ་ཕྱག་ཞུ་བའི་ནམ་དུས་ལུ་འཐུང་ཆུ་ཆབ་གསང་གི་ལཱ་བརྒྱ་ཆ་90དེ་ཅིག་མཇུག་བསྡུ་ཡོད་མི་གི་ལཱ་ལྷག་ལུས་ཚུ་འཕྲོ་མཐུད་དེ་ར་འབད་ནི་ཟེར་ཨིན་མས། དེ་ལས་ཁོ་གི་ཁས་བླངས་གཉིས་པ་མི་མང་ཞབས་ཏོག་ཡར་དྲག་གཏང་ནི་ལུ་ཡང་གཙོ་བོ་བཏོན་ནི་ཟེར་ཨིན་མས། དེ་ཡང་མི་མང་གི་ཞབས་ཏོག་ཚུ་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་དེ་ལས་མགྱོགས་སུ་ཐོབ་ཚུགསཔ་སྦེ་བཟོ་ནི་སྦེ་ཁས་བླངས་འབད་ནུག། ད་རུང་ཁོ་གིས་མི་མང་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནི་དང་ཁྲོམ་སྡེ་འཛིན་སྐྱོང་དེ་ལས་གླིང་ག་ཚུ་བཟོ་ནི་དང་ནོར་འཛིན་ལམ་འདི་ལེགས་བཅོས་འབད་ནི་དེ་བཟུམ་སྦེ་སྣུམ་འཁོར་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ལུ་ལྷན་ཐབས་འབད་ཚུགས་པའི་ཟམ་གཉིས་རྐྱབ་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཏེ་ཕུན་ཚོགས་གླིང་ཁྲོམ་སྡེ་བཙག་འཐུ་གི་གནས་སྐབས་ཀྱི་ཚོགས་རྒྱན་གྲུབ་འབྲས་དང་འཁྲིལ་བ་ཅིན་ཏེ་སྐྱེས་ལོ་39ལང་མི་དི་པེན་ག་ལེ་གིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། དེ་ཡང་ཁོ་གིས་ཏེ་ཚོགས་རྒྱན་ཡོངས་བསྡོམས་365ཐོབ་ཡོདཔ་ད་བཀྲ་ཤིས་དབང་ཕྱུག་གིས་ཏེ་ཚོགས་རྒྱན་217ལས་བརྒལ་མ་ཐོབ་པས་མས། ཏེ་བསྐུལ་བསྒྲགས་ཀྱི་སྐབས་ལུ་ཁོ་ར་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཉེན་སྲུང་དང་ལྡན་པའི་ཏེ་འཐུང་ཆུ་བརྟན་ཏོག་ཏོ་བཀྲམ་ནི་དང་ས་གནས་ས་གོ་གོང་འཕེལ་གྱི་ལཱ་ཚུ་མགྱོགས་སུ་སྦེ་འབད་ནི་ཟེར་བའི་གི་ཁས་བླངས་འབད་ནུག། ཕུན་ཚོགས་གླིང་སྟོད་འདེམས་ཁོངས་ལས་དི་པན་ག་ལེ་གིས་རྒྱ་གར་ཀལ་ཀ་ཏ་ལུ་ཡོད་པའི་རྒྱལ་སྤྱིའི་ཚོང་འབྲེལ་དང་དཔལ་འབྱོར་སློབ་གྲྭ་ལས་འཆར་གཞི་དང་ཚོང་འབྲེལ་ནང་གཙུག་ལག་གོང་མའི་ཤེས་ཡོན་སྦྱངས་ནུག། ཁོ་གིས་ད་ལྟོའི་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སྒེར་སྡེ་ཅིག་ནང་འཛིན་སྐྱོང་པ་སྦེ་ཕྱག་ཞུ་ནུག། ཁོ་གིས་དང་ཞག་བསྐུལ་བསྒྲགས་ཀྱི་སྐབས་ལུ་གལ་སྲིད་བཙག་འཐུ་གྲུབ་པ་ཅིན་ཁྲོམ་སྡེ་ཁར་འཐུང་ཆུ་གི་དཀའ་ངལ་འབྱུང་དོ་ཡོད་མི་འདི་སེལ་ནི་ནང་གཙོ་རིམ་བཟུང་ནི་ཨིནམ་སྦེ་བཤད་ཅི། དེ་ཡང་ཁྲོམ་སྡེ་གིས་ངོས་འཛིན་འབད་དེ་ཡོད་མི་ཆུ་མཛོད་རྐྱབ་སའི་ས་གོ་ཀབ་རེ་ཊར་དང་རིན་ཆེན་སྡིངས་དེ་ལས་པ་ས་ཁ་ལུ་ལཱ་ཚུ་མ་བཏུབ་བཏུབ་སྦེ་འབད་དེ་འཐུང་ཆུ་གི་དཀའ་ངལ་འདི་སེལ་ནི་ཟེར་ཨིན་མས། ད་རུང་ཁོ་གིས་ས་གནས་ས་ཁོངས་གོང་འཕེལ་གྱི་འཆར་གཞི་དང་ལཱ་ཚུ་བསྐྱར་ཞིབ་འབད་དེ་མགྱོགས་སུ་སྦེ་ར་བསྟར་སྤྱོད་འབད་འོང་ཟེར་བའི་ཁས་བླངས་འབད་ནུག། དེ་ཡང་ས་རུད་དང་ཆུ་རུད་ཚུ་ལས་བརྟེན་ལམ་ལུ་གནོད་སྐྱོན་རྐྱབ་དོ་ཡོད་མི་ཚུ་དེ་འཕྲོ་ལས་ཉམས་སྲུང་འབད་ནི་ཚུ་བརྩིས་ཏེ་གཞན་ལཱ་འཕྲོ་སྦེ་ལུས་མི་ལས་འགུལ་ཚུ་ལུ་གཙོ་རིམ་བཟུང་ཞིནམ་ལས་མགྱོགས་སུ་ཅིག་སྦེ་མཇུག་བསྡུ་ནི་ཟེར་བཤད་ཅི། དེ་དང་གཅིག་ཁར་ས་མཚམས་དང་དེ་ཚོང་འབྲེལ་གྱི་སྟབས་མ་བདེཝ་ཚུ་སེལ་ནི་ཟེར་བའི་ཁས་བླངས་ཡང་འབད་ཡོདཔ་ཨིན་མས། དེ་ཡང་ཚོང་འབྲེལ་རྒྱུན་སྐྱོང་གི་ལམ་ལུགས་དང་ཁྲོམ་སྡེའི་ཡོངས་འབྲེལ་རིམ་ལུགས་ཚུ་ཡར་དྲག་གཏང་ནི་དེ་ལས་འཕྲང་ལམ་སེལ་ནིའི་གྲོས་འཆར་ཚུ་ཡང་བཀོད་ནི་གི་ཁས་བླངས་འབད་ནུག། ཏེ་ཁོ་གིས་བསྐུལ་བསྒྲགས་ཀྱི་སྐབས་ལུ་སླབ་མི་ནང་གལ་སྲིད་བཙག་འཐུ་གྲུབ་པ་ཅིན་ཁྲོམ་སྡེའི་མི་སེར་ཚུ་ལུ་ཞབས་ཏོག་དང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་བའི་འགོ་ཁྲིདཔ་ཅིག་སྦེ་ཕྱག་ཞུ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་རིས་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་གཉིས་ཀྱི་ཏེ་ཁྲོམ་སྡེ་ཚོགས་སྡེ་བཙག་འཐུ་གི་ནང་ལུ་ཚོགས་རྒྱན་བཙུགས་མི་བརྒྱ་ཆ་34ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་དེ་ཁྲོམ་སྡེ་གཉིས་ནང་ལུ་ཁྱད་ཚད་ལྡན་མི་ཚོགས་རྒྱན་བཙུགས་མི་སྟོང་ཕྲག་10དང་ཏེ་265ལྷགཔ་ཅིག་ཏེ་ཐོ་བཀོད་འབད་ས་ལས་ཚོགས་རྒྱན་བཙུགས་མི་3500ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་དེ་ཡང་ཐིམ་ཕུག་ཁྲོམ་སྡེ་དང་ཕྱདཔ་ད་ལུ་ཕུན་ཚོགས་གླིང་ཁྲོམ་སྡེའི་བཙག་འཐུ་གི་ནང་ལུ་ཚོགས་རྒྱན་བཙུགས་མི་མང་སུ་འོང་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་བཙག་འཐུ་གི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་1133ཡོད་ས་ལས་ཚོགས་རྒྱན་བཙུགས་མི་582འོང་མི་འདི་ཏེ་བརྒྱ་ཆ་51ལྷགཔ་ཅིག་གིས་རྩིས་ཨིན་མས། དེ་བཟུམ་སྦེ་ཏེ་ཐིམ་ཕུག་ཁྲོམ་སྡེའི་བཙག་འཐུ་གི་ནང་ལུ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཏེ་9132ཡོད་ས་ལས་ཚོགས་རྒྱན་བཙུགས་མི་2928འོང་མི་འདི་ཏེ་བརྒྱ་ཆ་32དེ་ཅིག་གིས་རྩིས་ཨིན་མས། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་དྲུང་ཁག་གི་ནང་ལུ་སྡོད་མི་ཚུ་གིས་ཏེ་ད་ལས་ཕར་ས་སྣུམ་གྱི་རིགས་ཚུ་ཡང་ནམ་ར་དགོ་རུང་ཏེ་བློ་གཏད་ཚུགསཔ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། དེ་ཡང་ད་རེས་ཏེ་འབྲུག་ཚོང་འབྲེལ་ལས་འཛིན་གྱིས་ལྷ་མོའི་རྫིང་ཁ་ལུ་ས་སྣུམ་བླུག་ས་གི་ས་གོ་གསརཔ་ཅིག་སྒོ་འབྱེད་འབད་བའི་གི་ཤུལ་ལུ་ཏེ་ད་རེས་དྲུང་ཁག་འདི་ནང་ས་སྣུམ་བླུག་སའི་ས་གོ་གཉིས་ཡོད་ནི་འདི་གིས་ཨིན་མས། ཏེ་མར་ཁུ་བླུག་ས་གི་ས་གོ་གསརཔ་འདི་གིས་ས་གནས་ནང་མར་ཁུ་ལང་མ་ཚུགས་པའི་གི་དཀའ་ངལ་ཐོན་མི་འདི་སེལ་ཚུགས་པའི་རེ་བ་འདུག། ས་སྣུམ་བླུག་སའི་ས་གོ་གསརཔ་འདི་ཡང་དངུལ་ཀྲམ་ས་ཡ་17འགྲོ་སོང་བཏང་སྟེ་རྐྱབ་ཡོདཔ་ད་ས་སྣུམ་བཀྲམ་སྤེལ་ཁང་འདི་ནང་པེ་ཊོལ་དང་ཌི་ཟེལ་ལི་ཊར་80,000བསགས་བཞག་ཚུགས་དོ་ཡོདཔ་ཨིན་མས། དེ་གིས་སྦེ་ས་སྣུམ་བླུག་སའི་ས་གོ་གསརཔ་འདི་ལུ་བརྟེན་ལྷ་མོའི་རྫིང་ཁ་དང་ཀརྨ་གླིང་དེ་ལས་ནེ་ཆུ་ལ་རྒེད་འོག་གསུམ་གྱི་མི་སེར་ཚུ་བརྩིས་ཏེ་གཞུང་གི་འགོ་དཔོན་9,000ལྷགཔ་ཅིག་ལུ་ཕན་ཐོགས་འབྱུང་ཚུགས་པའི་རེ་བ་འདུག། དེ་ཧེ་མ་འབད་བ་ཅིན་མི་ཚུ་ས་སྣུམ་བླུག་སའི་ས་གོ་རྙིངམ་དེ་ནང་མར་ཁུ་རྫོགས་པའི་སྐབས་དར་དཀར་དཔལ་ལ་དང་ཡང་ཅིན་ཕུན་ཚོགས་གླིང་ལུ་འགྱོ་དགོཔ་ཐོན་དོ་ཡོདཔ་ད་གནམ་བྱཱར་ལམ་བསུབ་པའི་སྐབས་ལུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ད་ཁོ་ར་ཞིབ་དཔྱད་ཅིག་འབད་བལྟཝ་ད་ལུ་ཊེངཀ་སི་ཊོ་རེཇ་ཀེ་པེ་སི་ཊི་ཟེར་མས་པ། ཁོང་དུ་ཕིའུ་ཨེལ་སི་ཊོ་རེཇ་ཀེ་པེ་སི་ཊི་ད་ཨ་ནི་ད་ནི་གི་ས་གོ་ཅིག་གནམ་མེད་ས་མེད་མེད་ནི་དེ་གིས་ད་ཁོ་ར་གིས་ད་སི་ཊོར་འབད་མི་ཚུགས་པས་པ། སོ་ང་བཅས་ཀྱི་ད་ག་རི་འདི་སཔོ་སི་ཨ་ནི་ས་གཏེར་དང་རྡོ་གཏེར་གྱི་ག་རི་འདི་ཚུ་འོངམ་ད་འདི་ཚར་གཅིག་གུ་ཁོང་འདི་ཚུ་གུ་ཧ་ལམ་ཅིག་མར་ཁུ་ད་བྱིན་དགོཔ་ཐོནམ་མས་པ། འདི་ནང་ལུ་ཧེ་པ་ནིང་པི་ལེ་སི་བཟུམ་ཅིག་འགྱོ་དོ་པ་ལགས་ད་ལྟོ། So lots of projects འོང་མི་དེ་ལས་ཕར་སི་ཊོན་ཀ་ར་ཤར་དང་ཨ་ནི་ཚུ་མའི་ནིང་འདི་ཚུ་ལེ་ཤ་འདུག་པ་ལགས། འདི་ད་ཁོ་ལུ་ཕར་ཨ་ནི་དབང་ཕྱུག་གི་པྲོ་ཇེཀཊ་འདི་ཚུ་འགྱོ། འདི་ད་ཁོ་ལུ་ང་བཅས་ར་ནཱ་ལུ་ཇི་ཨེམ་སི་འབདཝ་ད་ལུ་ཤུལ་ལས་ཨ་ནི་བཟུམ་གྱི་ལས་འགུལ་འདི་ཚུ་གནང་འོངམ་ད་ལུ་ཨ་ནི་བཟུམ་འདི་དགོཔ་སྦེ་ར་སྡོད་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཁོང་ར་གིས་ད་ཨེག་སེ་སི་བཱལ་གྱི་གཟིགས་ཞིབ་ཅིག་འབད་ནི། ཨ་ནི་འབདཝ་ད་ལུ་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། So ultimately consumer will have lot of flexibility, ང་བཅས་ལུ་ཨོབ་ཤཱན་ཅིག་སྡོད་ནི་པ། མར་ཁུ་མེད་ནི་དེ་གིས་ལ་ལུ་ཕུན་ཚོགས་གླིང་འགྱོ་དགོ་པས་པ་ལགས། ཏེ་ལ་ལུ་ཅིག་རོགས་ནཱ་ད་ཁྱིམ་ཚང་མ་རྒྱ་གར་རྒྱལ་ཁབ་ད་མར་ཁུ་གོང་གནམ་མེད་ས་མེད་སྦོམ་ཡོད་དེ་འབད་རུང་ལ་ལུ་ཅིག་ཨེ་མར་ཇེན་སི་གི་དོན་ལས་མར་ལས་ནཱ་ལས་འཐབ་སྦེ་སྡོད་ནུག་པ་ལགས་ཧེ་མ་འདི། ཏེ་ད་ལྟོ་འབདཝ་ད་ལུ་འདི་རོགས་ས་གོ་གཉིས་སྦེ་མར་ཁུ་གི་ས་གོ་གཉིས་སྦེ་བཟོཝ་ད་ལུ་གནམ་མེད་ས་མེད་ཏེ་དཀའ་ངལ་འདི་སེལ་ཚུགས་འོང་མནོ་བའི་རེ་བ་འདི་དེ་སྦེ་ར་བསྐྱེད་དེ་སྡོད་ཞུ་ནི་ཨིན་ལགས། ཏེ་ས་སྣུམ་བླུག་སའི་ས་གོ་གསརཔ་འདི་གིས་ས་གནས་ཀྱི་མི་སེར་ཚུ་གིས་མ་དོ་བར་དར་དཀར་དཔལ་ལ་དང་དལ་བ་རི་གཞུང་ལམ་བརྒྱུད་དེ་ཚོང་འབྲེལ་འཐབ་མི་དང་རྒྱུན་འགྲུལ་འཐབ་མི་ཚུ་ལུ་ཡང་ཕན་ཐོགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནམ་བྱཱར་སློབ་གྲྭ་ངལ་གསོ་གི་སྐབས་ལུ་སློབ་ཕྲུག་ཨ་ལུ་ཚུ་ལུ་ཁག་ཆེ་བའི་གི་རིག་རྩལ་གྱི་སྦྱོང་བརྡར་དང་ཏེ་ཤེས་ཡོན་གོང་འཕེལ་གྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་ཡང་ད་རེས་བུམ་ཐང་ལུ་ཏེ་སློབ་ཕྲུག་དང་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་30དེ་ཅིག་ལུ་ཨ་ལུའི་དབང་ཆ་དང་འདྲ་མཉམ་དང་དྲང་བདེན་ཏེ་དེ་ལས་འདོད་སྤྱོད་དང་འབྲེལ་བའི་ཤེས་ཡོན་དང་ད་རེས་ནངས་པའི་འཕྲུལ་རིག་གོང་འཕེལ་ཚུ་གི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། ཏེ་ལས་རིམ་དེ་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་འགོ་འདྲེན་འཐབ་པའི་བསྒང་འདུག། བུམ་ཐང་ལུ་ཡོད་པའི་གངས་རི་ཐང་སློབ་གྲྭ་ཆུང་བའི་ནང་སློབ་ཕྲུག་ཨ་ལུ་ཚུ་གིས་འཕྲུལ་རིག་དང་གསར་གཏོད་དེ་ལས་རོ་བོ་ཊིཀསི་དང་ཚན་རིག་གི་སྐོར་ལས་གཞི་རྟེན་ཤེས་ཡོན་ཚུ་ལྷབ་དོ་ཡོདཔ་ཨིན་མས། ལས་རིམ་འདི་དང་འབྲེལ་ཁོང་ཆ་ཁྱབ་ཀྱིས་གློ་བུར་གནས་སྟངས་ཀྱི་སྐབས་ལུ་ཉེན་བརྡ་འབད་ཚུགས་པའི་མཐུན་རྐྱེན་ཅིག་དང་ཆབ་གསང་འདི་ཚུ་ནང་ཨམ་སྲུ་ཚུ་གི་དོན་ལུ་གཙང་རས་བཙུགས་བཞག་སའི་མཐུན་རྐྱེན་གྱི་དཔེ་ཅིག་ཡང་བཟོ་ཡོདཔ་ཨིན་མས། A glue gun was used to stick all the parts. Sanitary napkin འདི་མ་ཚིག་པ་ཅིན་ཆ་ལག་ཨ་ནི་ཏེ་ཁེབ་ཅིག་ཐོན་འོང་ང་། ད་རུང་ལས་རིམ་འདི་ནང་ཁོང་ཆ་ཁྱབ་ལུ་འདོད་སྤྱོད་དང་འབྲེལ་བའི་ཤེས་ཡོན་གྱི་སྐོར་ལས་ཡང་སྟོན་བྱིན་ཡོདཔ་སྦེ་བཤད་ཅི། ལས་རིམ་འདི་ནང་སློབ་ཕྲུག་ཨ་ལུ་ཚུ་རྐྱངམ་ཅིག་མེན་པར་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ལྔ་ལུ་ཡང་གྲལ་ཁར་གཏོགས་ནི་གི་གོ་སྐབས་བྱིན་ནུག། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ན་ཆུང་ཚུ་ལུ་དེ་བཟུམ་མའི་སྦྱོང་བརྡར་དང་ཤེས་ཡོན་ཚུ་བྱིན་ཚུགས་པ་ཅིན་མ་འོངས་པའི་ནང་མི་སྡེ་ནང་ལུ་ཕན་ཐོགས་ཚུགས་ཟེར་བཤད་ཅི། ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ར་འབད་རུང་ལས་རིམ་འདི་ལས་བརྟེན་ཁོང་ཆ་ཁྱབ་ལུ་ཚན་རིག་དང་འཕྲུལ་རིག་གི་ཤེས་ཡོན་ཐོབ་མ་ཚད་ཨ་ལུ་གི་དབང་ཆ་དང་འདྲ་མཉམ་དྲང་བདེན་ཚུ་གི་སྐོར་ལས་ཧ་གོ་ཡི་ཟེར་ཨིན་མས། ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་འཇར་མ་ནི་ལས་ལས་སྡེ་ཅིག་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྤུ་ན་ཁ་ཁུ་རུ་ཐང་ཁྲོམ་ཁ་ལུ་ཏེ་ཉིན་འགྲུལ་ལུ་བརྟེན་མི་གློག་མེ་དང་པར་ཆས་སི་སི་ཊི་བི་ཚུ་བཙུགས་པའི་བསྒང་འདུག། དེ་འབདཝ་ལས་ཏེ་མགྱོགས་པ་ར་ཁྲོམ་འདི་ཁར་ལུ་ཚོང་རྐྱབ་སྡོད་མི་དང་ས་གནས་ཀྱི་མི་ཚུ་བྱ་ངན་འབད་མི་ཚུ་ལས་ཉེན་སྲུང་འབད་ཚུགས་ནི་མས་ཟེར་ཨིན་མས། ད་ལྟོ་ཚུན་ཚོད་ཁུར་ཐང་ཁྲོམ་ཁར་ལམ་དང་གློག་མེ་ཚུ་མེདཔ་ལས་ཕྱི་རུ་ཁྲོམ་འདི་གནག་དུང་དུ་སྦེ་ལུས་དོ་ཡོདཔ་ཨིན་མས། ཨིན་རུང་ད་ཞག་སྤྱི་ཟླ་གསུམ་པའི་ནང་ལས་ཁྲོམ་ཁར་ཉིན་དྲོད་ལུ་བརྟེན་པའི་གློག་མེ་150དེ་ཅིག་དང་པར་ཆས་སི་སི་ཊི་བི་20ལྷགཔ་ཅིག་བཙུགས་ནི་གི་ལཱ་ཚུ་འབད་ནི་གི་འགོ་བཙུགས་ནུག། དེ་དང་གཅིག་ཁར་ད་རེས་གློག་མེ་གི་ཀཝ་ཚུ་ལྷོང་ཚར་ཏེ་གློག་མེ་དང་པར་ཆས་ཚུ་བཙུགས་པའི་བསྒང་ར་འདུག། ཏེ་འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་འདི་ཚུ་བཙུགས་མི་འདི་གིས་ཨརཝ་རྐུ་མི་དང་ཕྱི་རུ་བྱ་ངན་འབད་མི་ཚུ་བཀག་ཚུགས་པའི་ཕན་ཐོགས་ཡོད་ཟེར་ཨིན་མས། དེ་བཟུམ་སྦེ་ས་གནས་ཀྱི་མི་ཚུ་གིས་ཁོང་ཆ་ཁྱབ་ཕྱི་རུ་ལུས་སྦྱོང་དང་འདྲཝ་སྦེ་ཕར་ཚུར་རྐང་སྟོང་སྦེ་འགྱོ་བའི་སྐབས་ལུ་ཉེན་སྲུང་འོང་ནི་མས་ཟེར་བཤད་ཅི། ཏེ་ད་སི་ཊིཊ་ལེམཔ་འདི་མེདཔ་འདྲཝ་ཅིག་སྦེ་ཡར་སོང་པ་ཅིན་ཧེ་མ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ཨ་ལུ་འདི་ཚུ་འཐབ་འཛིང་སྦེ་བྱུང་། དེ་ལས་ང་བཅས་ར་གི་ཆང་དང་སྨྱོ་རྫས་འདི་ཚུ་ལག་ལེན་འཐབ་མི་ཏེ་ས་གོ་འདི་གནག་དུང་དུ་སྦེ་འབད་ཞིནམ་ལས་ག་ཏེ་ཀུ་ཏེ་ཧོ་ཀ་ནང་ལུ་འཛུལ་ས་གོ་ནང་ལུ་ཁྱིམ་གྱི་ཉེ་འདབས་ཀྱི་ནང་ལས་ཕར་ཡང་ཏེ་དེ་བཟུམ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་སི་ཊིཊ་ལེམཔ་འདི་མཐོང་ཞིནམ་ལས་ཏེ་དང་པ་ར་གཅིག་ང་བཅས་ར་ན་གཞོན་འདི་ཚུ་གི་ཏེ་དཀའ་ངལ་འདི་མི་སེལ་ག་ཟེར་ལགས། གཉིས་པ་ཏེ་ང་བཅས་ར་གི་འབྲུག་གི་དགའ་བདེ་འདི་ཚུ་གི་ཕྱག་ལཱ་གནང་ནི་འདི་ཏེ་ཨ་ཙི་འཇམ་ཏོང་ཏོ་མི་འགྱོ་ག་ཟེར་མི་ཅིག་ཏེ་ང་རའི་ཁ་ཐུག་ལས་ཚོར་བ་འདི་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་རེས་ནངས་པ་ལའིཊ་འདི་བཙུགས་སི་སི་ཀེམ་ར་འདི་བཙུགས་ཞིནམ་ལས་དམ་ཅིག་གནམ་ཉི་མ་བཟུམ་སྦེ་ཚོརཝ་མས། དེ་ལས་ཨརཝ་རྐུན་གྱི་དེམ་ལུ་ཉེན་ཁ་ཡང་མིན་འདུག། ཏེ་གཉིས་པ་ཕྱི་རུ་ང་བཅས་ཤེལ་སྦེ་སྦེ་འགྱོ་རུང་ཏེ་ཉི་མ་བཟུམ་སྦེ་སྟབས་བདེ་ཏོག་ཏོ་ཉེན་ཁ་ག་ནི་ཡང་མེདཔ་སྦེ་ཚོརཝ་མས་ལགས། ཁུ་རུ་ཁྲོམ་འདི་ནང་ལུ་ཏེ་ཕུཊ་པཱཐ་རེ་བཟོ་བའི་ནམ་དུས་འདི་ནང་ཧོ་ཀ་རེ་བཀོ་བཞག། དེ་ནང་ལས་ལའིཊ་མེད་པར་མི་འདི་ཚུ་ཨ་ནཱ་ལས་འབོག་རུལ་དེ་བཟུམ་མའི་གི་ཉོག་བཤད་ཏེ་འདྲ་མི་འདྲ་རྣམ་པ་སྣ་ཚོགས་ལྷོད་ཅི་ཟེར་ཞུ་ནི་ལགས། ད་སི་ཊིཊ་ལའིཊ་འདི་བཙུགས་ཞིནམ་ལས་ཏེ་ད་ང་རའི་ཁ་ཐུག་ལས་བརྒྱ་ཆ་100ར་ཏེ་ད་དཀའ་ངལ་སེལ་ཚུགས་ཟེར་སླབ་ནི་མས། བརྒྱ་ཆ་ལས་90དེ་ཅིག་འདི་ཏེ་ད་སི་ཊིཊ་ལའིཊ་འདི་གིས་ཏེ་གཞན་རྣམས་ཀྱིས་མེན་པར་ཏེ་ལམ་རེ་འགྱོ་དེ་ལས་མི་གིས་མཐོང་ནི་གི་སྐབས་འབད་བ་ཅིན་དེ་གིས་སྦེ་བརྒྱ་ཆ་ལས་90དེ་ཅིག་འདི་མི་སེར་འདི་ཚུ་ལུ་དཀའ་ངལ་འདི་ཧིང་སངས་ས་སྦེ་ར་སེལ་འོང་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་གློག་མེ་དང་པར་ཆས་ཚུ་བཙུགས་ནི་གི་ལཱ་བརྒྱ་ཆ་70དེ་ཅིག་མཇུག་བསྡུ་ཡོདཔ་ཨིནམ་ད་ལཱ་ཚུ་སྤྱི་ཟླ་དགུ་པའི་ཟླ་མཇུག་ཁར་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་མི་སྡེ་གོང་འཕེལ་ལས་འགུལ་བརྒྱུད་དེ་དངུལ་ཀྲམ་ས་ཡ་17ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་ད་རེས་ཁུ་རུ་ཐང་ཁྲོམ་ཁར་སྡོད་མི་མི་རློབས་10000ཙམ་ལྷགཔ་ཅིག་ཡོདཔ་ད་ཁྲོམ་ཁར་མི་རློབས་ཀྱི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རེས་ཐིམ་ཕུག་དང་ཕུན་ཚོགས་གླིང་ལུ་ཁྲོམ་སྡེ་ཚོགས་སྡེ་བཙག་འཐུ་ཐེངས་བཞི་པ་འདི་འགོ་འདྲེན་འཐབ་ཡོདཔ་ཨིན། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་གཉིས་ཀྱི་ཏེ་ཁྲོམ་སྡེ་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་བརྒྱ་ཆ་34ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཏེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་དྲུག་པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་གཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་9དང་སྐར་མ་37ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་3གཟའ་སྤེནམ་ལུ་འབད་བ་ཅིན་ཏེ་དྲོ་པ་ཆུ་ཚོད་9དང་སྐར་མ་36ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་དེ་གི་ནང་འཁོད་ལུ་ལྷ་སྲུང་གསོལ་ནི་དང་དགའ་སྟོན་རྟེན་འབྲེལ་རྩིས་ནི་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཟླ་ནག་ཕོགཔ་ལས་སྒྲུབ་མཆོད་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་རྒྱུ་ནོར་ཕྱི་ཁར་བཏང་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཏེ་དེ་ལས་རྩོད་དོན་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་8ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་1་ཧྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིན་མ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་འདི་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་བའི་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་ རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀ་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་བསྒྲགས་འཕྲལ་གྱི་ལས་རིམ་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཕྱིའི་ལྕགས་རི་མཐའ་འཁོར་གནས་སྟངས་དང་ནང་གི་ནོར་བུ་ལམ་སྲོལ་གྱི་ཏེ་གནད་དོན་འདི་ཚུ་གུ་ལུ་གཞི་བཟུང་སྟེ་གིས་སྦེ་ལས་རིམ་ཕུལ་ནི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་འདི་རྒྱང་བསྒྲགས་ཞུ་མི་ཚེ་རིང་དབང་ཕྱུག་གིས་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་མཐའ་འཁོར་དང་འབྲེལ་བ་ཡོད་པའི་གི་དོན་ཚན་ཅིག་གི་ཐོག་ལུ་སྦེ་འབད་ཞིནམ་ད་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཞུ་དོ་ཟེར་ཞུ་ནི་ལགས། ཏེ་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་མཐའ་འཁོར་གནས་སྟངས་གཙོ་འཛིན་འགོ་དཔོན་བསོད་ནམས་དབང་ཕྱུག་དང་དེ་ལས་ཏེ་ད་ཁོ་ར་མ་པ་ཨིན་ནི་འདི་ད་ལྟོ་ད་ན་གཞོན་ཅིག་ཨིན་པས་ལགས། ན་གཞོན་ཏེ་ཆབ་སྲིད་ཆོས་ཉིད་དབང་ཕྱུག་ཁོང་གཉིས་འབོ་སྟེ་གིས་སྦེ་ཡོད་ཟེར་ལགས། ཏེ་ད་རིས་ཀྱི་གྲོས་བསྡུར་གྱི་དོན་ཚན་འདི་བཟུམ་ཅིག་འབད་བ་ཅིན་ཏེ་ཐིམ་ཕུག་ཁྲོམ་སྡེ་ཧིང་སངས་ས་དང་ཏེ་དེ་ནང་ལུ་ཕྱགས་སྙིགས་འཛིན་སྐྱོང་གི་དོན་ལུ་ཐིམ་ཕུག་ཁྲོམ་སྡེ་དང་སྒེར་གྱི་ལས་སྡེ་ནོར་བུ་ནགས་ཟེར་སླབ་ཨིན་པས། ཁོང་གཉིས་མཉམ་འབྲེལ་གྱི་ཐོག་ལས་སྦེ་འབད་ཞིནམ་ད་ཏེ་ད་ཡོངས་འབྲེལ་འཆར་སྒོ་ཅིག་གཞི་བཙུགས་མཛད་དེ་གིས་སྦེ་འདུག་ལགས། དེ་གི་སྐོར་ལས་སྦེ་ཞུ་ནི་ཨིན་ཟེར། ནཱ་གཉིས་ལུ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ་སྦེ། ལགས་སོ་ལགས། ད་ཏེ་ད་ཐིམ་ཕུག་ཁྲོམ་སྡེ་གི་ཏེ་ད་ཕྱག་ལཱ་གི་འདི་ཚུ་ལུ་བལྟ་སྦེ་འབདཝ་ད་ལུ་ཏེ་ནཱ་བུ་གི་ནང་ལུ་ད་ཅིག་སྙན་ཞུ་ཅིག་ག་དེ་སྦེ་བཀོད་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་ལགས་ཁྲོམ་ཨེ་ཨའི་ཟེར་སླབ་སྟེ་གིས་སྦེ་འབད་ཞིནམ་ད་ལུ་མ་པ་བཅོས་རིག་གི་ཐོག་ལས་སྦེ་འབད་ཞིནམ་ད་ལུ་ཕྱགས་སྙིགས་འཛིན་སྐྱོང་དང་ཏེ་དེ་ནང་ལུ་ད་ཁྲོམ་སྡེ་གི་ནང་འཁོད་ལུ་སྟབས་བདེཝ་མ་བདེཝ་ཡོད་ཚུ་ཡོད་མི་འདི་ཚུ་སྙན་ཞུ་འབད་ས་གི་ཏེ་ས་གོ་ཅིག་སྦེ་ཁྲོམ་ཨེ་ཨའི་ཟེར་ཏེ་ཨ་ནེམ་ཅིག་གཞི་བཙུགས་འབད་དེ་གིས་སྦེ་འདུག་སྨོ་ལགས། ཨ་ནི་སྦེ་འབདཝ་ད་ལུ་ཁྲོམ་སྡེ་གི་ཁ་ཐུག་ལས་དང་པ་ར་ལགས་ཨ་ནི་ཏེ་ལགས་ད་ལྟོ་ནཱ་བུ་གི་ཏེ་ཐབས་ཤེས་གསརཔ་ཅིག་ཨིན་པས། ཏེ་དེ་གིས་ད་གནས་སྐབས་ཅིག་ག་དེ་སྦེ་མཐོང་མཐོངམ་ཨིན་ན་ཅིག་དང་མ་པ་མ་གཞི་གི་འདུག་ནི་གི་ཏེ་དེ་བཟུམ་གྱི་སྙན་ཞུ་འབད་ས་གི་ད་ཧེ་མ་ལས་ཀྱི་ཡོངས་འབྲེལ་འཆར་སྒོ་འདི་ཚུ་བཟུམ་ཅིག་ར་འབད་རུང་ཡང་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་བཟོ་སྟེ་སྦེ་འདུག། ཏེ་ད་ལྟོ་གི་ཨ་ནི་བཅོས་རིག་འདི་གིས་ལགས་ཧེ་མ་ཏེ་ད་དཀའ་ངལ་འདི་ཚུ་སེལ་མ་ཚུགས་པའི་གི་ཐབས་ཤེས་གསརཔ་ཅིག་ག་ཅི་ཡོདཔ་ཨིན་ན་ཨ་ནི་ལས་སྦེ་འགོ་བཙུགས་གེ་ལགས། ལགས་སོ། དང་པ་ར་སློབ་དཔོན་ཚེ་རིང་ལུ་སྐུ་གཟུགས་བཟང་པོ་ཟེར་ཞུཝ་དང་གཅིག་ཁར་ལུ་ད་རེས་འབྲུག་རྒྱང་བསྒྲགས་ལས་འཛིན་ནང་གཟིགས་གནང་མི་ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་ར་ཁ་ཐུག་ལས་ཐད་ཀར་དུ་ནཱ་གི་དྲི་བ་གི་ལན་གསལ་ཞུ་དགོཔ་ཅིག་འབད་བ་ཅིན་ལགས། ད་ད་ལྟོ་གི་ཡོངས་འབྲེལ་གྱི་འཆར་སྒོ་འདི་ཁྲོམ་ཨེ་ཨའི་ཟེར་ཞུཝ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཁྲོམ་ཨེ་ཨའི་ཟེར་མི་འདི་ད་ནཱ་བུ་གིས་ཐུགས་བཞེད་གནང་དོ་བཟུམ་སྦེ་ད་གཞན་མ་འདྲཝ་ཅིག་ག་དེ་སྦེ་ཡོད་ག་ཟེར་ནཱ་གིས་ཐུགས་བཞེད་གནང་མི་འདི་ལུ་ང་གིས་ལན་གསལ་ཅིག་ཕུལ་གེ་ཟེར་ཞུ་ནི་ལགས། ད་དང་པ་འབདཝ་ད་ལུ་ད་ང་བཅས་ར་ན་གཞོན་ནང་ད་ལྟོ་ང་དང་གཅིག་ཁར་སྡོད་མི་ཆབ་སྲིད་ཀྱི་འགོ་ཁྲིད་ཐོག་ཁར་ལུ་སྦེ་ད་ལྟོ་ཁོ་ར་ར་དཔེ་ཆ་ལྟ་མ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་མར་ཕུན་ཚོགས་གླིང་ལུ་ལྟ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་ལོ་ངོ་གསུམ་པ་ནང་ལུ་ད་རེས་ལས་མར་འགྱོ་ནི་མས། ཏེ་ཨ་ནི་འབདཝ་ད་ལུ་ཁོང་ར་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ཏེ་ང་བཅས་ར་གི་ཚན་རིག་གི་ཐོག་ལས་སྦེ་འཕྲུལ་རིག་དང་ཨ་ནི་འདི་ཚུ་ལག་ལེན་འཐབ་ནི་གི་དོན་ཐོག་ལུ་མར་ལུ་སྦྱོང་བརྡར་འབད་བའི་གི་ནམ་དུས་ནང་ལུ་ཁོ་ར་ཁ་ཐུག་ལས་ད་ང་བཅས་གོ་སྐབས་འདི་བཟུམ་བཟང་པོ་ཅིག་ཁོང་ར་ཁ་ཐུག་ལས་ཏེ་ཨ་ནི་བཟུམ་གནས་སྐབས་མ་འདྲཝ་ཏེ་ཨ་ནི་བཟོ་སྐྲུན་འབད་མི་འདི་ཚུ་ཏེ་ཁོང་འགྲན་བསྡུར་འབདཝ་ད་ལུ་ཏེ་ཁོང་ར་སྡེ་ཚན་གྱིས་སྦེ་ཏེ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་དེ་སྦེ་ཨ་ནི་སྦེ་ཐོན་ཡར་སོ་ནུག་ཟེར་ཞུ་ནི་ལགས། ཨ་ནི་སྦེ་འགྱོ་བཞིན་དུ་དེ་ལས་ང་བཅས་ར་ནཱ་འབྲུག་གཞུང་འཕྲུལ་རིག་ལས་སྡེ་གིས་སྦེ་ཏེ་ཁོང་ར་ཁ་ཐུག་ལུ་གོ་སྐབས་ཅིག་དེ་བཟུམ་མའི་གི་ལས་འགུལ་ཅིག་བཟོ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཕན་ཐོགས་སྦོམ་འོང་ནི་མས་ཟེར། ཏེ་ང་བཅས་ཁྲོམ་སྡེ་ང་བཅས་ནཱ་ཐིམ་ཕུག་ནང་འབད་བ་ཅིན་ད་ག་ར་གིས་མཁྱེན་ས་ཨིན་ལགས། ཕྱགས་སྙིགས་ཀྱི་ཐད་དུ་འབད་བ་ཅིན་དཀའ་ངལ་ཆེ་དྲགས་ཅིག་སྦེ་ད་རེས་ནངས་པ་ཨ་ནི་སྦེ་ཡོད་པའི་གི་ནམ་དུས་ནང་ལུ་ད་ཁོང་ར་གི་ཁ་ཐུག་ལས་འབད་བ་ཅིན་ཨ་ནི་ནང་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་ཅིག་མི་འབྱུང་ག་ཟེར་ང་བཅས་ལུ་ཨ་ནི་གིས་སྦེ་ང་བཅས་ལུ་གོ་སྐབས་བཟུམ་ཅིག་སྦེ་ང་བཅས་ལུ་ཨ་ནི་སྦེ་གནངམ་ད་ལུ་དེ་ལས་ང་བཅས་ར་ནཱ་འཛིན་སྐྱོང་ཁྲོམ་སྡེ་གི་འཛིན་སྐྱོང་ཚོགས་སྡེ་དང་གཅིག་ཁར་ང་བཅས་ག་ར་ཨ་ནི་སྦེ་ཁ་སླབ་ལྟཝ་ད་ལུ་ཁོང་ར་གིས་ད་ལྟོ་ག་ར་བཟོ་གནངམ་དེ་ལས་བཟོ་སྐྲུན་འབད་མི་འདི་ཚུ་ ཏེ་ང་བཅས་ཀྱིས་ལཱ་འབད་མི་དང་ཨ་ནི་ག་ར་ལྟ་དྲངས་ཏེ་གིས་སྦེ་གནམ་མེད་ས་མེད་ཐོན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་དང་པ་ར་ད་ཨ་ནི་མ་ཞུ་ལས་སྔོན་མ་ང་བཅས་གཞི་བཙུགས་དེ་བཟུམ་ཅིག་ང་བཅས་ནཱ་མ་ལྷོད་པའི་གི་ནམ་དུས་ནང་ལས་ར་ང་བཅས་ནཱ་བུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ཐིམ་ཕུག་ནང་ལུ་ཉིནམ་རིམ་ཆད་མེད་པར་ང་བཅས་ཀྱི་ཕྱགས་སྙིགས་ག་དེ་སྦེ་ཐོནམ་ཨིན་ན། དུས་དང་གཅིག་ཁར་ལུ་ང་བཅས་ར་ཕྱགས་ལཱ་མཛད་མི་ང་བཅས་ཁྲོམ་སྡེ་ནང་ལུ་ཏེ་མར་ས་གོ་ནང་ལུ་ད་གྱངས་ཁ་ཐུག་འབད་བ་ཅིན་ང་བཅས་བདེ་ཆེན་ཆོས་གླིང་ལས་སྦེ་མར་ལྷོ་ཁ་ཐུག་འབད་བ་ཅིན་བ་སྦིས་ས་ཚུན་ཚོད་ཀྱི་བར་ན་ལུ་ཏེ་ཉིནམ་རིམ་ཆད་མེད་པར་དེ་བཟུམ་མའི་གི་ང་བཅས་ཀྱི་ཏེ་ཕྱགས་སྙིགས་དང་ནང་སྦེ་བཀོ་གནང་མི་དེ་ལས་ང་བཅས་ར་གི་ཆུ་འདི་ཚུ་བཙོག་པ་གིས་སྦེ་བསུབ་དེ་གི་དཀའ་ངལ། དེ་བཟུམ་སྦེ་ཨ་ནི་བཟུམ་དཀའ་ངལ་ཐོནམ་ད་ལུ་ང་བཅས་ར་གི་རྒྱ་ལམ་ཁ་ལས་ཕར་ཐེམ་རྐྱབ་འབདཝ་ད་ལུ་ཁྱིམ་དང་ད་སྡོད་མི་ཏེ་མི་སེར་ཡོངས་ལུ་ང་བཅས་ཀྱི་ཁྲོམ་སྡེ་ནང་ལུ་དཀའ་ངལ་ཆེ་དྲགས་ཅིག་སྦེ་ཏེ་ཐོན་མི་འདི་ག་ར་གིས་མཁྱེན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ར་གི་ནཱ་མི་རློབས་འདི་འབད་འབད་ཟེར་ཅི་རུང་ཡར་སེང་འགྱོཝ་མ་ཚད་ཏེ་གོང་འཕེལ་གྱི་ཏེ་ནཱ་འགྱོ་བའི་གི་ནམ་དུས་ནང་འབད་ནི་འདི་གིས་ང་བཅས་ནཱ་ཐིམ་ཕུག་ནང་འབད་བ་ཅིན་མི་རློབས་ལས་བཅད་པ་ཅིན་150,000་དེ་ཅིག་མས་ལགས། ཏེ་ཕྱགས་སྙིགས་ཐོན་ས་ཏེ་མི་རེ་གིས་ད་རྩིས་རྐྱབ་པ་ཅིན་ང་བཅས་དབྱེ་ཞིབ་འབདཝ་ད་ལུ་ང་བཅས་འབད་བ་ཅིན་ད་ཀླད་ཀོར་ཚར་གསུམ་དང་གཅིག་ཟེར། ད་ཧམ་ཅིག་ཀེ་ཇི་ཕྱེད་ཀ་བཟུམ་ཅིག་མས་པ་ལགས། མི་རེ་རེ་བཞིན་དུ་གིས་ཐོན་མི་གི་ཕྱགས་སྙིགས་འདི་ཨ་ནི་རྩིས་རྐྱབ་འདྲཝ་ཅིག་འབད་བ་ཅིན་ད་ཉིནམ་རིམ་ཆད་མེད་པར་ང་བཅས་ཀྱི་ཏེ་མི་ཊིག་ཊོན་ལས་བཅད་པ་ཅིན་ཧ་ལམ་241་དེ་ཅིག་ཐོན་འོང་ནི་མས་ལགས། ཏེ་ཨ་ནི་བཟུམ་གནམ་མེད་ས་མེད་འབོར་ཆེ་ཏོག་ཏོ་ཅིག་མས། དེ་ལས་ལག་ལེན་འཐབ་གནམ་མེད་ས་མེད་དཀའ་ངལ་ཆེ་དྲགས་ཅིག་སྦེ། ཨ་ནི་འབདཝ་ད་ང་བཅས་ར་ལཱ་འབདཝ་ད་སྟབས་བདེ་ཧིང་འདི་བཟོ་ནི་གི་དོན་ཐོག་ལུ་ང་བཅས་རའི་ཁ་ཐུག་ལས་ཨ་ནི་གི་ད་ལྟོ་ལོ་རེ་གི་མཐོང་སྣང་འདི་ང་བཅས་ཀྱིས་གཞི་བཙུགས་གནང་པ་ཅིན་ཏེ་ང་བཅས་ལུ་སྟབས་སྦོམ་འབྱུང་ནི་མས་ཟེར་ཏེ་འགོ་བཙུགས་དེ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ནཱ་མཐའ་འཁོར་གཙོ་འཛིན་གནས་སྟངས་གཙོ་འཛིན་འགོ་དཔོན་གྱིས་ནཱ་ལས་ཞུ་གནང་དོ་བཟུམ་སྦེ་མ་པ་ད་རེས་ཀྱི་ནཱ་ཏེ་གདོང་གཏོད་མི་འདི་འབད་ཟེར་ཁྱོད་གཅིག་ལས་བརྒལ་མེད་པ་མས། མ་པ་ཅིག་ཆ་རོགས་གསུམ་སྦེ་འབད་ཞིནམ་ད་དེ་སྦེ་ལཱ་འབདཝ་མས། ཏེ་ཆབ་སྲིད་ཐག་གཅོད་ལས་རིམ་འདི་གི་སྐོར་ལས་ང་བཅས་ཕར་ཕྱི་ཁར་བསྟུན་གྲོས་རེ་རྐྱབ་ད་འབདཝ་ད་ལུ་ད་ལྟོ་སྐབས་ཅིག་གི་གོ་སྐབས་སྦེ་མེན་པར་འབད་ཞིནམ་ད་ཨ་ནི་འདི་ད་ཁྱོད་ར་བཟུམ་ཅིག་ར་འབད་རུང་ད་ཁྱོད་སླབ་དེ་སྨོ་སྐྱེ་སྲིད་སྦོམ་ཟེར་ནཱ་ཐིམ་ཕུག་སྦེ་འབད་ནི་འདི་གིས་ཆུང་ཀུ་སྒང་ལས་ཀྱི་རེ་བ་བཟུམ་ཅིག་སྦེ་སྡོད་དེ་འབདཝ་ཨ་ནི་གི་ལོ་རྒྱུས་ཅིག། ད་དང་པ་ར་ད་ལེགས་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ན་གཞོན་ཚུ་ལུ་ད་རེས་ང་བཅས་ལས་འགུལ་འདི་གི་སྐོར་ལས་ཨ་ནི་གྲོས་བསྡུར་འབད་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ཟེར་བཀའ་དྲིན་ཆེ་ཟེར་ཞུ་གེ་ལགས་ཧེ་མ་ར། ཏེ་ང་བཅས་ད་ཨ་ནི་ལས་འགུལ་འདི་ད་འགོ་བཙུགས་དགོ་པའི་དོན་དག་འདི་ད་ང་བཅས་ད་ང་ར་ནཱ་ང་བཅས་ར་ཆུང་ཀུ་ལས་ལགས་ང་བཅས་ར་ནཱ་གཞུང་ཚུ་གིས་ང་བཅས་ལུ་ད་ང་བཅས་ར་དཔེ་ཆ་ལགས་ཨེ་ཇུ་ཀེ་ཤཱན་ཏེ་ང་བཅས་ར་ཧེལཐ་ཀེར་ཨ་ནི་ཚུ་ག་ར་ད་ང་བཅས་ར་ཕི་རི་སྦེ་བྱིན་མས་པ་ལགས། ཏེ་ང་བཅས་ར་ན་གཞོན་ཚུ་ཧོངས་ཏེ་ལས་ཨ་ནི་ལས་འགུལ་འདི་ང་བཅས་ར་ཞབས་ཏོག་བཟུམ་ཅིག་ཨིན་ལགས་ཚུ། ཏེ་ང་བཅས་ཀྱིས་ད་ཨ་ནི་ལས་འགུལ་འདི་ག་ཅི་འགོ་བཙུགས་ཡི་ཟེར་བ་ཅིན་ད་ང་འབད་བ་ཅིན་ང་བཅས་ཁྲོམ་ནང་ཡོད་མི་ག་ར་གིས་ད་ཨ་ནི་དཀའ་ངལ་ཕྱགས་སྙིགས་འདི་ག་དེམ་ཅིག་དཀའ་ངལ་སྦོམ་ཨིན་ན་ག་ར་གིས་མཁྱེན་ཟེར་མནོཝ་མས་ལགས་ང་ར་འབད་བ་ཅིན། ཏེ་ང་བཅས་ར་ད་ཁྲོམ་ནང་ལུ་འབད་བ་ཅིན་ད་ང་བཅས་ར་མངམ་ར་ཨིན་ལགས། ཕྱགས་སྙིགས་ད་ཨ་ནི་རླུང་དང་ཆརཔ་ཚུ་གིས་ང་བཅས་ཕྱགས་སྙིགས་ཚུ་ཕར་གཡས་པ་ནང་ལུ་འབག། ཏེ་ཨ་ནི་ཚུ་ཕར་ང་བཅས་ར་གིས་དེ་ལས་ཨ་ནི་སུ་ཝར་ཨའུཊ་བཱསཊ་ཟེར་སླབ་མས་པ་ལགས། ཆབ་གསང་ཚུ་ཕྱི་ཁར་འཐེན། ཏེ་ང་བཅས་ཁྲོམ་གྱི་སྦུག་ནང་ལུ་ཨ་ནི་དྲིམ་ཚུ་འཐེན། ཏེ་ང་བཅས་ར་ལུ་ཨ་ནི་ག་ཅི་ལོ་ཁྲོམ་སྡེ་ཚུ་གནམ་མེད་ས་མེད་དཀའ་ངལ་སྦོམ་བྱུང་སྟེ་ཡོད་པས་ལགས། ཏེ་ཨ་ནི་འདི་ང་བཅས་ཀྱིས་བཀག་ཐབས་ཅིག་འབད་མི་ཚུགས་ག་ཟེར་མནོ་སྟེ་ཨ་ནི་ལས་འགུལ་འདི་འགོ་བཙུགས་བཙུགསཔ་ཨིན་ང་བཅས་ར་གིས། ལགས་ལགས་ལགས་ལགས། འཕྲོ་མཐུད་དེ་སྦེ་ར་འབད་ཞིནམ་ད་ལུ་ད་ལྟོ་ཨ་ནི་ཡོངས་འབྲེལ་འཆར་སྒོ་འདི་བཟོ་མི་ཁྱོད་འབདཝ་ད་ལུ་དྲི་བ་འདི་ནཱ་ལུ་བཀོད་དགོ་པས། ཏེ་ད་ལྟོ་ཡོངས་འབྲེལ་འཆར་སྒོ་འདི་ཏེ་ཕྱགས་སྙིགས་འཛིན་སྐྱོང་དང་དེ་ལས་སྙན་ཞུ་འབད་ས་གི་ཨིན་ཟེརཝ་མ་གཏོགས་ཅིག་འབདཝ་ལུ་ཏེ་དེ་གི་ལཱ་ག་དེ་སྦེ་འབད་ཨིན་ན་མི་མཁྱེན་པས་པ་ལགས་མི་མང་འདི་ཚུ་གིས། ཨ་ནི་སྦེ་འབདཝ་ད་ལུ་དེ་གི་ལཱ་འབད་ཐངས་ཅིག་ལགས་ཨ་ནི་བཅོས་རིག་གི་ཡོངས་འབྲེལ་འཆར་སྒོ་འདི་བཅོས་ཞིནམ་ལས་ཏེ་ཕྱགས་སྙིགས་འཛིན་སྐྱོང་འདི་ག་དེ་སྦེ་འཐབ་ནི་ཨིན་ན་སྙན་ཞུ་ག་དེ་སྦེ་འབད་ནི་ཨིན་ན་ཨ་ནི་མདོར་བསྡུས་ཅིག་སྦེ། ད་ང་བཅས་ཨ་ནི་ཨེ་ཨའི་འདི་ག་དེ་ལཱ་འབད་འོང་སླབ་པ་ཅིན་ང་བཅས་ཀྱི་སིསི་ཊེམ་ནང་ལུ་ད་ང་བཅས་ཀྱི་ཨ་ནི་ད་ལྟོ་གི་ཨ་ནི་ད་ལྟོ་ང་བཅས་ཁྲོམ་ཡང་མེད་པའི་སྒང་གི་ཨ་ནི་ཅིག་ཞུ་བ་ཅིན་ག་དེ་འདུག་ག་ལགས་ང་བཅས་ཁྲོམ་སྡེ་ནང་། ད་ང་བཅས་ད་ལྟོ་འབད་བ་ཅིན་མི་ཚུ་གིས་མངམ་ར་བརྒྱུད་འཕྲིན་གྱི་ཐོག་ལས་འབད་འོང་པ་ལགས་ང་བཅས་ཀམ་པི་ལེན་ཚུ་ལགས། དཔེ་འབད་བ་ཅིན་ཁྱིམ་གྱི་སྒོ་ཁར་ཕྱགས་སྙིགས་འདུག། ཡང་ཅིན་ཁོང་གི་ཁྱིམ་གྱི་གདོང་ཁར་མི་གཡས་པ་ཨ་ནི་ཚུ་གིས་ཡར་བསུབ་བཅུག་ནུག། དྲིམ་འོང་མས་ཨ་བཟུམ་ཟེར་ལགས། ཏེ་ད་ང་བཅས་ཁྲོམ་སྡེ་གིས་ད་དེ་འཕྲོ་ལས་བཏངམ་ཟེར་བ་དེ་ལགས་ཨ་ནི་ལཱ་རྐྱབ་ཚུ་ལགས་ཕྱགས་སྙིགས་དང་། ག་ཅི་ཟེར་བ་ཅིན་ད་ང་བཅས་ཨ་ལོ་ཆུང་ཀུ་ཚུ་གི་ཉེན་ཁ་འདུག་པ་ལགས། ཨ་ལོ་ཆུང་ཀུ་ཚུ་གིས་ཨ་ནི་བཟུམ་དཔེ་འབད་བ་ཅིན་ཁོང་ར་སེམས་ཅན་གྱི་པར་རེ་བཏང་། ཡང་ཅིན་རོགས་ལཱ་ཁག་སྦེ་གནམ་མེད་ས་མེད་བཀོལ་ཏེ་ཨིནམ་འདྲཝ་བཟུམ་རྐྱབ། ཏེ་ང་བཅས་ཕར་ག་རི་ཚུ་འཁྱིད་ལཱ་རྐྱབ་ཚུ་ཟེར་ཏེ་ཕར་ང་བཅས་ཕར་ཨ་ནི་ས་གོ་ནང་འགྱོ་བའི་སྒང་ལས་དེ་ལས་དཀའ་ངལ་མི་འོང་པ་ལགས། ཏེ་ལགས་སོ་རུང་བརྒྱུད་འཕྲིན་འདི་ཨ་ནི་ཤོབ་རྐྱབ་ཨ་ནི་སྦེ་ཏེ་ང་བཅས་ཨ་བཟུམ་དཀའ་ངལ་འདུག་པ་ལགས། ཏེ་ཨ་ནི་འབད་ནི་ང་བཅས་མི་སེར་ཚུ་ཕར་འོང་དགོ་པ་ལགས་ཁྲོམ་སྡེ་ཨོ་ཕིསི་ནང་ར་ལགས། ཏེ་ཕར་འོང་དེ་ལས་ཕར་ཡི་གུ་ཚུ་བཙུགས། དེ་ལས་ང་བཅས་ཁྲོམ་སྡེ་གིས་ཨ་ནི་བཏང་དགོ་ལགས་ཨིན་སི་པེག་ཊར་ཚུ་ར་ཕར་སའིཊ་ནང་ལུ། ཏེ་དེ་ལས་ཕར་འགྱོ། དེ་ལས་ག་ཅི་ཕྱགས་སྙིགས་འདི་ཝེཊ་ཨིན་ན་ཌའི་ཨིན་ན་དེ་དང་འཁྲིལ་འཁྲིལ་བའི་ལཱ་རྐྱབ་ག་དེམ་ཅིག་དགོ་པས་ག་རེ་རེ་བཞིན་དུ་བལྟ་དགོ་པས་ལགས། ཏེ་ང་བཅས་ཨ་ནི་བལྟ་བ་ཅིན་ཏེ་ཨ་ནི་འབད་ས་ཚར་ཏེ་དུས་ཚོད་གནམ་མེད་ས་མེད་རྫོགས་མས་པ་ལགས། ཏེ་ད་རུང་མནོ་བསམ་བཏང་ས་ཁྲོམ་སྡེ་མི་ག་དེམ་ཅིག་འོང་དོ་ལགས་ཨ་ནི་ཉིནམ་རེ་ནང་ཀམ་པི་ལེན་ལགས། ཏེ་ང་བཅས་ཀྱིས་ག་ར་ཨ་ནི་འབད་མི་ཚུགས་པ་ལགས། ཏེ་ད་ང་བཅས་ཀྱིས་ཁྲོམ་ཨེ་ཨའི་འདི་བཙུགས་པ་ཅིན་ང་བཅས་ཨེ་ཨའི་འདི་ལཱ་ག་དེ་འབད་འོང་སླབ་པ་ཅིན་ང་བཅས་ཀྱིས་ད་དབྱེ་བ་ཕྱེ་ཚུགས་ད་བརྟག་དཔྱད་རྐྱབ་འོང་ལགས་ང་བཅས་ཨེ་ཨའི་གིས། ག་དེ་རྐྱབ་འོང་སླབ་པ་ཅིན་ད་ཁྱོད་དཔེ་ནང་ལུ་ཁྱོད་ཀྱི་པར་དང་ཁྱོད་ར་གི་སེལ་ཕི་ ཡང་ཅིན་སེམས་ཅན་གྱི་ཕར་ཏེ་ང་བཅས་ར་ཨ་ནི་ཆ་ངེས་དང་དབྱེ་བ་དང་ཨ་ནི་འབྲེལ་བ་མེད་པའི་པར་ཚུ་བཙུགས་པ་ཅིན་ཁོ་ར་གིས་ཨ་ནི་ཨིན་ཝེ་ལིཌ་ལེ་བཱལ་སྦེ་བཏང་ལགས། རི་ཇེཀཊ་སྦེ་བཏང་ལགས། ཨ་ནི་ཆ་ངེས་མེན་མས་ཟེར་ལགས། ང་བཅས་ཁྲོམ་འདི་ལུ་སྟོནམ་ལགས་ཨེཌ་མིན་ལུ། ཏེ་ད་ཆ་ངེས་ཀྱི་པར་ཨིན་ཡང་ཅིན་ཁྱོད་ར་ཨ་ནི་ཨ་ཙི་དབྱེ་བ་གི་པར་ཚུ་ཨིན་ཨ་བཟུམ་འབད་བ་ཅིན་ཁོ་ར་གིས་ཨོ་ཊོ་ཨེག་སེཔཊ་འོང་ལགས། ཏེ་ང་བཅས་ཨེ་ཨའི་གིས་ཨ་ནི་འབདཝ་ལས་ང་བཅས་ཚུར་དུས་ཚོད་གནམ་མེད་ས་མེད་ཨ་ནི་འབདཝ་མས་ལགས། སེཕ་འབདཝ་མས་ལགས་ང་བཅས་ཁྲོམ་འདི་ལུ། ཏེ་ང་བཅས་ཀྱིས་ཨིན་རུང་ཏེ་ནི་པར་འདི་བལྟ་བའི་སྒང་ལས་ཤེས་པས་ལགས། ག་དེམ་ཅིག་བཏང་དགོཔ་ཨིན་ན། ལག་ཆ་ཚུ་དེ་དང་འཁྲིལ་འཁྲིལ་བའི་ལཱ་ཚུ་འབད་དེ་ང་བཅས་དེ་ལས་བཏང་སོང་པས་ལགས་ཆ་བ་ཆ་ས། ཏེ་ང་བཅས་དུས་ཚོད་ཚུ་གནམ་མེད་ས་མེད་ཨ་ནི་འབད་སོང་པས་ལགས། ཏེ་དེ་ལས་ང་བཅས་ཀྱིས་ཏེ་ང་བཅས་ཁྲོམ་ཡང་འདི་ང་བཅས་མེན་ར་ཨ་ནི་ང་བཅས་ཨ་ནི་ཆ་ངེས་དང་ཨ་ནི་ཚུ་འཐུ་ནི་གི་ང་བཅས་ལག་ཆ་ཚུ་ཨ་ནི་འབད་ནུག་ལགས། ལག་ཆ་ཚུ་ལགས་ལགས། ཧེ་མ་གི་སྙན་ཞུ་གི་ལམ་ལུགས་འདི་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཡང་ཅིན་བརྒྱུད་འཕྲིན་གྱི་ཐོག་ལས་ཏེ་ཡང་ཅིན་དོན་ཁང་ཚུ་སྦེ་ར་ད་དོན་ཁང་ཚུ་གི་ཐད་ཁར་ཡོདཔ་ད་འདི་ཞུ་ནི་མིན་འདུག། བརྒྱུད་འཕྲིན་གྱི་ཐོག་ལས་འབདཝ་ད་ལུ་ཐད་རི་བ་རི་ཨིན་ན་མེན་ན་ངེས་ཏིག་ཅིག་མི་ཤེས་པས། ཏེ་ད་ལྟོ་ཨ་ནི་འཕྲུལ་རིག་གི་ཐོག་ལས་སྦེ་འབད་བའི་སྒང་ལས་ཏེ་རུང་པར་འདི་ཚུ་ལས་བལྟ་སྟེ་སྦེ་འབད་ཞིནམ་ད་ངེས་གཏན་ཨིན་ན་མེན་ན། ཏེ་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ཁྲོམ་སྡེ་གི་ཁ་ཐུག་ལུ་ཏེ་ད་ལས་བྱེདཔ་འདི་ཚུ་བཏང་ནི་དང་དེ་ལས་ཟད་འགྲོ་ག་ར་གི་ཐད་ཁར་ལུ་ཁེ་ཕན་ཡོདཔ་སྦེ་ཏེ་ཧེ་མ་དང་ཕྱདཔ་ད་ཁྱད་པར་འདི་དེ་གིས་བཟོ་ཚུགས་ཟེར། ལགས་ལགས། ད་ལག་ལེན་འཐབ་མི་འདི་ད་ཐིམ་ཕུག་ཁྲོམ་སྡེ་ཨིན་པས་སྨོ་ལགས། བཟོ་ནི་འདི་འབད་ཚུ་ཁོང་གིས་བཟོ་དཔ་མས། ཏེ་ནཱ་བུ་གིས་འབད་བ་ཅིན་ད་ཨ་ནི་འཕྲུལ་རིག་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཐིམ་ཕུག་ཁྲོམ་སྡེ་ལུ་ལགས་ཕྱག་ངན་འཛིན་སྐྱོང་དང་ཏེ་དེ་ལས་ཁྲོམ་འདི་ཧིང་སངས་ས་སྦེ་བཞག་ནི་གི་ཏེ་འཛིན་སྐྱོང་ལུ་ཁེ་ཕན་ཅིག་ག་དེ་སྦེ་འོང་ག་ཟེར། ལགས་ལེགས་ཚེ་རིང་། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ང་བཅས་ར་ད་རིས་ནངས་པ་གི་ལཱ་འབད་ཐངས་དང་བལྟཝ་ད་ལུ་ལགས། ང་བཅས་ད་ཕར་ལུ་དཀའ་ངལ་མ་ཐོན་མི་གི་བར་ན་ལུ་ང་བཅས་ཀྱིས་དེ་སྦེ་འབད་ཚུགས་པའི་གི་ས་གོ་ཅིག་མེད་པར་ཏེ་དེ་སྦེ་ར་ལུས་ལུསཔ་ཨིནམ་འོང་ནི་མས་ཟེར་ཞུ་ནི་ལགས། ཏེ་ང་བཅས་ར་དཔྱེ་གཏམ་ལུ་ཡང་ཆུ་མ་འོངམ་ལས་ཡུར་བ་གནས་མ་འོངམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ལགས། ང་བཅས་ཀྱི་ད་ལྟོ་གི་མཐོང་སྣང་ནང་ལུ་འདི་ཁྲོམ་ཨེ་ཨའི་ང་བཅས་ཀྱིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཐད་ཀར་དུ་ང་བཅས་ཀྱིས་མར་ལུ་ས་གོ་ནང་ལུ་སྔོན་མ་འོངམ་ལས་སྔོན་གོང་ལས་ར་ང་བཅས་ཀྱིས་གྲ་སྒྲིག་འབད་དེ་གིས་སྦེ་དེ་ནང་ལུ་དཀའ་ངལ་སྦོམ་ཤོས་ཅིག་ག་ཏེ་ནང་ལས་ཐོནམ་ཨིན་ན། ཡང་ཅིན་མ་དེ་སྦེ་བཀོ་མ་བཞག་པར་དུས་ཚོད་མངམ་ཏེ་འཕྲོ་བརླག་མ་བཏང་པར་ཏེ་ང་བཅས་ར་ཆ་ནི་དེ་སྦེ་ལྷག་ལུས་སྦེ་དེ་སྦེ་མངམ་སྦེ་ལུས་པ་ཅིན་ཏེ་དཀའ་ངལ་ག་ཅི་ཡོད་ཟེར་བ་ཅིན་ད་རོ་ཁྱི་དང་དེ་ལས་ང་བཅས་ར་གི་ཏེ་ལུ་མ་གི་ཕར་ཚུར་བཀལ་བའི་སྒང་ལས་དེ་ལས་ག་ར་ཁྱབ་ཨིན་མས། དེ་བཟུམ་མའི་དཀའ་ངལ་སྦོམ་སྦེ་ར་ཐོན་ཏེ་བྱུང་ཡི་ཟེར་ཞུ་ནི་ལགས། དེ་གིས་མ་ཚད་པར་ང་བཅས་ར་ད་ལྟོ་གི་གློག་རིག་ཡོངས་འབྲེལ་གྱིས་སྦེ་ང་བཅས་ལུ་ཕན་པ་ག་ཅི་འོང་ཟེར་བ་ཅིན་ལགས། ཏེ་ང་བཅས་ཀྱི་མིག་ཏོ་གིས་ད་ངོ་མ་སྦེ་མཐོང་ཚུགས་པའི་གི་ས་གོ་ཅིག་འགྱོ་ནི་མས་ཟེར་ཞུ་དེ་ལགས། ཏེ་ཡོངས་འབྲེལ་ནང་ལུ་ང་བཅས་ར་གི་ག་ཏེ་གུ་ཏེ་དེ་སྦེ་ཡོད་མི་འདི་ག་ར་ཏེ་ང་བཅས་པར་ཆས་ཀྱི་ཐོག་ལས་ཡར་ལུ་དེ་སྦེ་བཀོད་གནང་ཞིནམ་ལས་ང་བཅས་ཀྱི་ཐོག་གི་ཨ་ནི་དང་འཁྲིལ་ཏེ་གི་ར་འགྱོ་འོང་ལགས། དེ་ནང་ལུ་མངམ་འདི་ད་ཏེ་ས་གོ་ནང་ལུ་ཆ་ནི་མངམ་སྤུངས་འཛོམས་རྐྱབ་ད་བཀོ་མི་གི་ས་གོ་འདི་དེ་ར་ཨིན་མས་ཟེར་ང་བཅས་ཀྱིས་དེ་ཡང་ཤེས་ཚུགས་ནི་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱིས་ལཱ་འབདཝ་ད་ལུ་ད་འཇམ་ཏོང་ཏོ་ཅིག་ག་ཅི་འགྱོ་ནི་སྨོ་ཟེར་བ་ཅིན་ང་བཅས་ར་ད་ག་མནོ་སར་བཀོ་མི་འདི་ཚུ་ཡང་ཏེ་ང་བཅས་ར་གི་ད་ཁྲིམས་ལུགས་དང་འཁྲིལ་ཏེ་ད་ང་བཅས་ཀྱིས་ཁོང་ལུ་ཉེས་བྱ་དང་ཉེས་ཁྲིམས་བཀལ་ཏེ་འབད་ཞུ་རུང་དེ་སྟབས་བདེ་ཡང་འགྱོ་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་ད་རེས་ནངས་པ་ང་བཅས་ཀྱིས་ད་ཕྱག་ལེན་བསྡུ་ལེན་འབད་མི་གི་སྣུམ་འཁོར་འདི་ཚུ་ཏེ་ཕར་ཚུར་བཏངམ་ད་ལུ་དུས་ཚོད་འཕྲོ་བརླག་མ་བཏང་པར་འབད་ཞིནམ་ལས་ང་བཅས་ག་ཏེ་ཏེ་དེ་ནང་ལུ་མངམ་ཁྱབ་སྦེ་འབད་དགོཔ་ཨིན་ན་དེ་ཚུ་ང་བཅས་ཀྱིས་ཧིང་སངས་ས་སྦེ་གསལ་རི་རི་སྦེ་དེ་སྦེ་ཤེས་ཚུགས་ནི་མས་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་ཕྱག་ལེན་བསྡུ་ལེན་ཁང་ཟེར་ཌོབ་ཨོཕ་སེན་ཊར་ཟེར་དེ་ཚུ་ཡང་རྐྱབ་སྟེ་ལགས་11་ཡོད་ལགས། བསྡོམས་ཀྱིས་ང་བཅས་ཐིམ་ཕུག་ནང་ལུ་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་འབད་མི་གི་མཐོང་སྣང་དང་ད་ང་བཅས་ཀྱི་མཐུན་རྐྱེན་འདི་ཚུ་གི་ལག་ལེན་འཐབ་ད་ལུ་དེ་གི་ཁེ་ཕན་ག་ཏེ་ལུ་འབྱུང་ཡི་ག། དེ་ཚུ་ད་རུང་དགོཔ་ག་ཏེ་འདུག་ག། ཏེ་ཨ་ནི་དེ་ཚུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ལེགས་བཅོས་འབད་ཚུགས་པས། ཏེ་དེ་དང་དེ་བཞིན་དུ་ང་བཅས་ཀྱིས་ཏེ་ང་བཅས་ར་གི་ཕྱགས་སྙིགས་དེ་ཚུ་ཏེ་ཧིང་སངས་ས་བཟོ་དགོ་པའི་ས་གོ་དེ་ང་བཅས་ཀྱིས་དེ་དང་དེ་སྦེ་ང་བཅས་ཀྱིས་བཟོ་ཚུགས་ནི་མས་ཟེར་ཞུ་ནི་ལགས། ལགས་ལགས། གཙོ་བོ་ར་ཏེ་ད་དེ་ནང་ལུ་ད་སྙན་ཞུ་འབད་མི་གི་ཁ་ཐུག་ལས་འབད་རུང་ཡང་ཏེ་དེ་ནང་ལུ་དང་ལེན་འབད་མི་ཁྲོམ་སྡེ་གི་ཁ་ཐུག་ལས་ར་འབད་རུང་ཡང་མི་སྟོབས་དང་དེ་ལས་གཞན་མི་ད་མཐུན་རྐྱེན་འདི་ཚུ་གི་འཛིན་སྐྱོང་གི་ཐད་ཁར་ལྷོདཔ་ད་ལུ་འཇོན་ཐབས་ཆེ་ཏོག་ཏོ་སྦེ་འབད་ཚུགས་པས་ཟེར་བའི་གི་ཁེ་ཕན་འདི་ནཱ་གིས་གསུངས་གནང་སྟེ་ཡོངས་འབྲེལ་འཆར་སྒོ་བཟོ་མི་ཆབ་སྲིད་ལུ་དེ་ནང་ལུ་ཏེ་ད་སྙན་ཞུ་འབད་ནི་གི་བྱ་རིམ་ཅིག་དང་ཏེ་སྙན་ཞུ་འབད་ཚར་ཞིནམ་ལས་ཏེ་ད་ཡོངས་འབྲེལ་གྱི་འཆར་སྒོ་ནང་ལས་བཅོས་སྒྲིག་འདི་གིས་སྦེ་འབད་ཞིནམ་ད་ལུ་ཏེ་དེ་ལཱ་ག་དེ་སྦེ་འབད་དོ་ག་ཨ་ནི་ཅིག། ད་ཚར་གཅིག་ང་བཅས་ཨ་ནི་མི་ཚུ་གིས་ལགས་རི་པོརཊ་འབད་ཚརཝ་ད་ལུ་ལགས་པར་འདི་ཚུ་ལགས། ཨ་ནི་འབད་ཐངས་ཀྱི་བྱ་རིམ་ཅིག་ལགས། སྙན་ཞུ་ག་དེ་སྦེ་འབད་ན་ཨ་ནི་གི་ཅིག། ཨ་ནི་འདི་ད་ཧེ་མ་ར་ང་བཅས་ཀྱི་ཝེབ་སའིཊ་ཚུ་འགྱོ་དགོ་ལགས། ང་བཅས་ཨ་ནི་ཝེབ་སའིཊ་སྨོ་ལགས། ཡོངས་འབྲེལ་འཆར་སྒོ་ཨིན་པས་སྨོ། ང་བཅས་ཀྱི་ཕར་ཨ་ནི་བརྒྱུད་འཕྲིན་ནང་འགྱོ་སྦེ་ལགས། ང་བཅས་གུ་གཱལ་ཡང་ཅིན་ས་ཕ་རི་ཨ་ནི་ཚུ་སརཆ་འབད་བཏུབ་ལགས། ཁྲོམ་ཨེ་ཨའི་ཟེར། དེ་ནང་རྒྱ་ཧོ་ཞུ་སི་པེ་ལིང་འདི་ཨ་ནི་ཨིན་ལགས། ཏེ་ང་བཅས་ཁྲོམ་ཨེ་ཨའི་ཟེར་བ་ཅིན་ད་འགོ་དང་པ་ཨིན་པ་ཅིན་ང་བཅས་རེ་ཇིས་ཊར་འབད་དགོ་ལགས་ཡུ་ཟར་ཚུ། ཏེ་རེ་ཇིས་ཊར་འབད་བའི་སྒང་ཏེ་ཁོ་ར་ཡུ་ཟར་ནེམ་ཚུ་ཡང་བཙུགས། ཕར་ས་གོ་ནང་ལུ་ང་བཅས་ར་ལཱ་འབད་མི་འདི་ཚུ་གིས་བདག་འཛིན་འབདཝ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་སྙན་ཞུ་འབད་མི་འདི་ཚུ་ཡང་བརྩི་མཐོང་ང་བཅས་ཀྱིས་འབད་བ་ཅིན་བརྩི་མཐོང་སྦེ་བརྩི་དགོ་ནི་མས་ལགས། ང་ར་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་ཁོང་ལུ་ད་ཁེ་ཕན་ལས་འབད་དེ་འབད་ཅི་རུང་ད་འདི་ནང་ལུ་ཆ་བཞག་ནི་གི་ས་གོ་ད་དབྱེ་ཁག་ཁག་གཉིས་གསུམ་དེ་ཅིག་སྦེ་ང་ནཱ་ཞུ་གེ་ཟེར་ཞུ་ནི། དང་པ་འབདཝ་ད་ལུ་ད་ས་གོ་འདི་གནམ་མེད་ས་མེད་ད་ལེགས་ཤོམ་ཅིག་མེད། གཙང་སྦྲ་ལེགས་ལྡན་ཅིག་མེད། ཏེ་གནམ་མེད་ས་མེད་ཁམས་ལོག་སི་སི་ཅིག་ཡོདཔ་ལུ་བརྟེན་ཏེ་གིས་སྦེ་དེ་གིས་སྦེ་ཆུ་གི་ཡུར་བ་འདི་དུམ་ཆུང་འདི་ཏེ་འདི་ནང་ལུ་ཏེ་བསུབ་ཞིནམ་ལས་དེ་གིས་ང་བཅས་གནམ་བྱཱར་ལུ་དེ་གིས་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་ནི་བཟུམ་གྱི་ས་གོ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཐད་ཀར་དུ་ང་བཅས་ར་ཁ་ཐུག་ལས་འབད་དེ་འབད་ཟེར་རུང་ཕར་ལས་སྲུང་མི་བཅའ་མི་འདི་ཚུ་ང་བཅས་ཀྱིས་འབད་དགོཔ་ཟེར་མི་ཅིག་ང་བཅས་ཀྱིས་འདི་དབྱེ་ཁག་དང་པ་ནང་བཞག་འོང་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ལཱ་འབད་མི་དེ་ལས་ལཱ་རྐྱབ་ཏེ་འདི་དང་གཅིག་ཁར་ལུ་ང་བཅས་ར་གི་ཨིནསི་པེག་ཊར་འདི་ཚུ་ཡོད་ལགས། ས་གནས་ནང་ལུ་སེན་ཊར་ཨིནསི་པེག་ཊར་ཟེར། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཏེ་ཁོང་གི་ནང་ལུ་ཡང་ཏེ་ཐོ་དང་དེ་ཚུ་འབད་ཡི་ག་མ་འབད་ག་ང་བཅས་ཀྱིས་ག་ར་དངོས་མཐོང་སྦེ་ག་ར་གིས་གཟིགས་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དེ་ལས་གཞན་མི་ད་ཆམ་ཆེམ་ད་ང་བཅས་ཀྱི་ཆུ་ཤོག་རེ་རེ་གཉིས་གཉིས་ཨ་ནི་བཟུམ་ཡོད་པའི་གི་ས་གོ་ལུ་ཏེ་ཨ་ཙི་ཅིག་ཏེ་མ་པ་རང་གི་སྡོད་སའི་ས་གོ་འདི་ཧིང་སངས་ས་གོ་ལགས། ཨིན་རུང་ད་གཞན་དང་མ་འདྲཝ་ཅིག་སྦེ་མེདཔ་དེ་ནང་ལུ་ཆུང་ཀུ་ཅིག་འབད་བ་ཅིན་ཏེ་དེ་དབྱེ་ཁག་གཉིས་པ་སྦེ་བཞག་རུང་བཏུབ་པས་ཟེར་མནོཝ་མས། དེ་ནང་ལུ་ཤུལ་ལས་ཀྱི་ང་བཅས་ག་དེ་སྦེ་སྟབས་བདེཝ་དང་འཁྲིལ་ཏེ་གིས་སྦེ་ཨ་ནི་སྦེ་འགྱོ་རུང་བཏུབ་པས་ཟེར། ཨ་ནི་འབདཝ་ཅིག་ཨ་ནི་འདི་ཚུ་ག་ར་འབད་བའི་སྒང་ལས་ང་བཅས་ད་ལྟོ་ང་བཅས་མཉམ་རུབ་སྦེ་ང་བཅས་ར་ད་ལྟོ་ཕྱགས་སྙིགས་བསྡུ་ལེན་འབད་མི་གི་ང་བཅས་ཀྱི་རོགས་སྒེར་སྡེ་པ་འདི་ཚུ་ང་བཅས་དང་གཅིག་ཁར་ལཱ་འབད་དེ་ར་ཡོད་ལགས། ད་མར་ལོག་ང་བཅས་ཡར་བྱང་ཁ་ཐུག་འབད་བ་ཅིན་གི་རིན་ནར་ཝེ་དང་དེ་ལས་ནཱ་ཁྲོམ་གྱི་སྦུག་ན་འབད་དེ་འབད་ཟེར་རུང་གི་རིན་ནར་ཝེ་གིས་སྦེ་བསྡུ་ལེན་འབད་གནང་མི་ལགས། དེ་བཟུམ་སྦེ་ང་བཅས་མར་ལྷོ་ཁ་ཐུག་ལུ་འབད་བ་ཅིན་ཏེ་གི་རིན་བྷུ་ཊཱན་སར་བིསི་ཟེར། ལགས། སོ་ཨ་ནི་འདི་ཚུ་ཡང་ང་བཅས་ཀྱིས་ད་འཕྲལ་དང་འཕྲལ་ཨ་ཕི་ནང་དགོཔ་ཨིན་ན་མི་དགོཔ་ཨིན་ན། དེ་ནང་ལུ་བསྡུ་ལེན་འབད་དགོ་པའི་ས་གོ་འདི་ད་ག་དེ་སྦེ་ཡར་སེང་འབད་དགོཔ་ཨིན་ན། དེ་ཚུ་གི་འཆར་སྒོ་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་དེ་སྦེ་བཀྲམ་ལཱ་འབད་ཚུགས་ནི་མས་ཟེར་ཞུ་ནི་ལགས། ལགས། ནཱ་ཡོངས་འབྲེལ་ད་བཟོ་བཀོདཔ་ཟེར་སླབ་དགོ་པས་སྨོ་ལགས། ཡོངས་འབྲེལ་འཆར་སྒོ་བཟོ་བཀོདཔ་ལུ་དྲི་བ་འདི་ཨ་ནི་དྲི་དགོ་པས་ལགས། ང་བཅས་ར་མི་གིས་འདི་ལུ་སྤྲོ་བ་དང་དང་འདོད་ཐེབས་སྦེ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ད་དཔེར་ན་ད་རིས་ང་གིས་ད་ཨ་ནཱ་ས་གོ་འདི་ནང་ལུ་ཕྱགས་སྙིགས་འདུག་ཟེར་སླབ་སྦེ་སྙན་ཞུ་འབད་དགོ་པས་སྨོ་ལགས། ད་དེ་དང་གཅིག་ཁར་འཁྲིལ་ཏེ་སྦེ་འབད་ཞིནམ་ད་ལུ་ཁྲོམ་གྱི་ཁ་ཐུག་ལས་ཏེ་དང་ལེན་འདི་ཚུ་ག་དེ་སྦེ་མཛད་ཡི་ག། དེ་ཅིག་ཧ་གོཝ་འདྲཝ་ཅིག་འབད་བ་ཅིན་ཧེང་སྐལ་ར་སྤྲོ་བ་སྐྱེ་ནི་མས་པ་ལགས། ང་སླབ་མི་འདི་བར་དུ་མ་འགྱོ་མས་ཟེར་མནོ་སྦེ། ཏེ་ཨ་ནི་འདི་གི་གོ་སྐབས་འདི་ག་ཏེ་ལས་ལེན་དགོ་པས་ཟེར་བ་ཅིན་དོ་རུང་ཨ་ནི་ཡོངས་འབྲེལ་འཆར་སྒོ་འདི་ནང་ལས་ར་དེ་ནང་ལུ་ཁས་བླངས་ཅིག་དགོཔ་བཟུམ་སྦེ་མཐོངམ་མས་པ་ལགས། དེ་ཚུ་གི་ཐད་ཁར་ཡོདཔ་ད་ཁོང་གི་གོ་སྐབས་ཅིག་ག་དེ་སྦེ་ཡོད་ལགས། ཨ་ནི་ད་ཁོང་ར་གིས་སྙན་ཞུ་འབད་མི་གི་ལཱ་འདི་ཚུ་གྲུབ་འབྲས་ག་དེ་སྦེ་སྟོན་ཡི་ག་ལྟ་རྟོག་གི་གོ་སྐབས་ཅིག། ད་ང་བཅས་ཨ་ནི་མི་ཚུ་རི་པོརཊ་འབད་འོང་བ་འདི་སྨོ་ལགས། ཕྱགས་སྙིགས་དང་བཅས་དབྱེ་བ་སོ་སོ་གི་པར་འདི་ཚུ་ཏེ་ཨ་ནི་ཚར་གཅིག་བཀལ་བའི་སྒང་ལས་ང་བཅས་ཀྱིས་ཨ་ནི་ཨེཌ་མིན་གྱིས་རི་བིའུ་འབད་འོང་བ་ལགས། ཚར་གཅིག་ང་བཅས་ཀྱིས་ལགས་ཨ་ནི་ཨེ་ཨའི་གིས་བཏུབ་སླབ་མི་ཚུ་ལགས། ཕྱགས་སྙིགས་ཨིན་མས་སླབ་མི་ཚུ། ཏེ་ང་བཅས་ཐོ་བཀོད་བཀོད་འོང་ལགས། ཏེ་ང་བཅས་ཨིན་མས་ཨ་ནི་ས་གོ་འདི་ཕྱགས་དགོ་མནོ་སླབ་པ་ཅིན་ཐོ་བཀོད་ཅིག་བཀོད། ཏེ་ཐོ་བཀོད་འདི་བཀོད་ཚར་བ་ཅིན་ང་བཅས་ལཱ་རྐྱབ་འབད་སར་འགྱོ་འོང་ལགས། ཏེ་ང་བཅས་ཀྱིས་ལཱ་རྐྱབ་ཚུ་ལུ་ཨེ་ཀའུནཊ་སོ་སོ་བཟོ་བཞག་བཞགཔ་ལགས། ལཱ་རྐྱབ་ཨེ་ཀའུནཊ་སླབ་སྟེ་ཁོང་ལུ་ཌེཤ་བོཌ་སོ་སོ་བཟོ་བཞག་བཞགཔ་ལགས། ཁྲོམ་ཨེ་ཨའི་གི། ང་བཅས་ཡུ་ཛར་གྱིས་མཐོང་མི་ཁྲོམ་ཨེ་ཨའི་དང་ཁོང་གིས་མཐོང་མི་ཁྲོམ་ཨེ་ཨའི་འདི་མི་འདྲ་ལགས། ང་བཅས་སོ་སོ་བཟོ་བཞག་སྟེ་ཡོད་ལགས་ཁོང་འདི། ཏེ་ཁོང་ལུ་འདི་ང་བཅས་མེཔ་གི་ཨེག་སེསི་ཡོད་ལགས། གུ་གཱལ་མེཔསི། ཏེ་ཁོང་ཚུ་གིས་ང་བཅས་མི་གིས་བཀོད་མི་རི་པོརཊ་ཚུ་མཐོངམ་ལགས། ཨ་ནི་མེཔ་ནང་ལུ་ཕྱགས་སྙིགས་པར་འདི་ཚུ། ཏེ་ང་བཅས་ཀྱིས་ཨ་ནི་ཕྱགས་སྙིགས་ཚུ་ཏེ་ཨ་ནཱ་ལས་ང་བཅས་ལོ་ཀེ་ཤཱན་ཚུ་ཊེཀ་འབད། ཏེ་ས་གོ་ང་བཅས་པར་གཅིག་གིས་འདི་མི་ཤེས་པས་ལགས། པར་གཅིག་གིས་འདི་ང་བཅས་ག་ཏེ་ཕྱགས་འགྱོ་དགོཔ་ཨིན་ན། ཏེ་མཐའ་མ་ང་བཅས་ལཱ་རྐྱབ་ཚུ་འདི་ནི་མེད་པས་ལགས། པར་བལྟ་བའི་ས་གོ་མ་ཤེས། ཏེ་ང་བཅས་ཨ་ནི་གུ་གཱལ་མེཔ་བཙུགས་བཞག་སྟེ་ཡོད་པས་ལགས། ཏེ་ཨ་ནི་གུ་གཱལ་མེཔ་ཁོང་ལུ་ཌའི་རེག་ཤཱན་སྟོན་བཅུག་ལགས། ག་ཏེ་འགྱོ་དགོཔ་ཨིན་ན་ལགས་ཐད་ཀར་དུ། ཏེ་ཨ་ཕི་ས་གོ་ནང་ལུ་འགྱོ། དེ་ལས་ཁོང་ར་ཕྱགས། ཏེ་ང་བཅས་དོ་རུང་ཨ་ནི་ལཱ་རྐྱབ་ཚུ་འདི་ང་བཅས་ད་ལྟོ་འདི་ག་དེ་འདུག་ལགས་ཨ་ནི་འདུག་པ་ལགས། ང་བཅས་ཀྱིས་ཨ་ནི་དེ་གུ་ད་དེ་གི་སྐོར་ལས་མེན་པར་འབད་ཞིནམ་ད་ལྟོ་ངེ་གི་གཙོ་བོ་ར་དྲི་བ་འདི་ང་གིས་སྙན་ཞུ་ཅིག་འབད་ད་སྦེ་འབད་ཞིནམ་ད་ལུ་དེ་ལུ་སྙན་ཞུ་ཅིག་ད་དང་ལེན་འབད་དགོཔ་འདི་ཐིམ་ཕུག་ཁྲོམ་སྡེ་གིས་སྦེ་འབད་དགོ་པས་ལགས། ཨ་ནི་འབདཝ་ད་ཨ་ནི་དང་ལེན་འདི་ག་དེ་སྦེ་འབད་ཡི་ག་ཨ་ནི་ད་ལྟ་རྟོག་འབད་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། ཨ་ནི་འདི་ང་བཅས་ཨ་ནི་ལགས་ལཱ་རྐྱབ་ཚུ་གི་ཆ་ཚབ་ཅིག་ལགས། ཁོང་ཚུ་གིས་ང་བཅས་པར་གཉིས་བཀོད་དགོ་ལགས་ཆ་ཚབ། ཏེ་ཆ་ཚབ་ཟེར་ཡི་གུ་ཅིག་བྲིས་བྲིས་མི་བཏུབ་པས་ལགས་ང་བཅས་སིས་ཊམ་ནང་། ཁོང་གིས་ང་བཅས་ཨ་ནི་པར་ར་བཀོད་དགོ་ལགས། ཌུ་རིང་དང་ཨཕ་ཊར་ཟེར། ད་ཨ་ནི་ས་གོ་འདི་ཕྱགས་པའི་སྒང་དང་ང་བཅས་ཕྱགས་ཚར་བའི་སྒང་ལགས། ཏེ་ཨ་ནི་པར་གཉིས་ཀྱིས་བཀོད་སྦེ་ཏེ་ང་བཅས་ཨེཌ་མིན་གྱིས་བཏང་ལགས་ང་བཅས་ཕྱགས་ནང་མ་ཕྱགས་ནང་སྨོ་སྨ་ར། ཏེ་ང་བཅས་ཨ་ནི་ཨེ་པུ་རུབ་འབད་བ་ལས་ཏེ་ང་བཅས་ཐོ་བཀོད་འདི་བཀོད་ཚར་བ་ཅིན་དེ་ལས་ཌའི་རེཀ་ཨ་ནི་པར་འདི་ང་བཅས་ཨ་ནི་ཡུ་ཛར་ཨ་ནི་ཀོམ་པི་ལེན་འབད་མི་འདི་ལགས། ཨ་ནི་ཨེ་ཀའུནཊ་ནང་འགྱོ་འོང་ལགས། ཏེ་ནོ་ཊི་ཕི་ཀེ་ཤཱན་བེལ་ཅིག་ཡོད་ལགས། ཨ་ནཱ་མཐོང་ལགས་ཁོང་གིས་པར་དང་སྦྲགས་ལགས། ཁོང་གིས་ས་གོ་ཕྱགས་ཅི་ཟེར། ད་ཨ་ནི་འབད་བ་ཅིན་ང་བཅས་མི་ཚུ་ལུ་ཤེས་ཚུགས་མས་པ་ལགས། ཁོང་གིས་བཀོད་མི་རི་པོརཊ་ནང་ང་བཅས་ཁྲོམ་སྡེ་གིས་ལཱ་འབད་མས་ག་མི་འབད་ག། ཏེ་ང་བཅས་དོ་རུང་གོང་འཕེལ་ཧབ་སླབ་པའི་པེཇ་ཅིག་ཡོད་ལགས། ཏེ་ཨ་ནི་པེཇ་ནང་ལུ་ང་བཅས་ཀྱིས་ཨ་ནཱ་པོསཊ་འབད་དོ་ལགས། ཨ་རྟག་ར་ཏེ་ཨ་ནཱ་མི་ཚུ་མཐོང་མཐོང་ས་ང་བཅས་ བི་ཕོར་ཨེཕ་ཊར་དང་ཌུ་རིང་གི་པཱཊ་འདི་ཚུ་ཏེ་ཨ་ནི། ལགས་ལགས། ད་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་ཏེ་ཕྱགས་སྙིགས་འཛིན་སྐྱོང་དང་དེ་ལས་ཏེ་ད་ཐིམ་ཕུག་ཁྲོམ་སྡེ་ཧིང་སངས་ས་སྦེ་བཞག་ནི་གི་དོན་ལུ་ད་ཆོས་རིག་གི་ཁེ་ཕན་འདི་བཅོལ་ཏེ་གི་སྦེ་འབད་ཞིནམ་ད་ཏེ་སྒེར་གྱི་ད་རུང་ལས་སྡེ་ཅིག་ཁར་མཉམ་འབྲེལ་འབད་ཞིནམ་ལས་ཏེ་ཁྲོམ་AI་ཟེར་མི་གི་ཡོངས་འབྲེལ་འཆར་སྒོ་འདི་གཞི་བཙུགས་འབད། ཏེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དེ་ལས་བརྟེན་ཏེ་གི་སྦེ་ཏེ་ད་ལས་ཕར་ཕྱགས་སྙིགས་འཛིན་སྐྱོང་དང་ཁྲོམ་ཧིང་སངས་ས་སྦེ་བཞག་ནི་གི་དོན་ལུ་ཁེ་ཕན་འདི་ཚུ་ག་དེ་སྦེ་ར་སྤྱོད་ཚུགས་ག་ཏེ་ལག་ལེན་འཐབ་ཐངས་ཀྱི་སྐོར་ལས་ཏེ་ད་རིས་ཀྱི་དོན་ཚན་ནང་ལུ་ཚུད་དགོཔ་འདི་ཏེ་དེམ་ཅིག་སྦེ་རྫོགས་ཅི། མཇུག་ར་ནཱ་མཐའ་འཁོར་གཙོ་འཛིན་འགོ་དཔོན་ལུ་ལགས་གོ་སྐབས་ཅིག་ཕུལ་གེ་ལགས། ང་རའི་གི་དོན་ཚན་ནང་བཀབ་མ་ཚུགས་པའི་གི་སྐར་མ་གཉིས་ཅིག་དེ་ཅིག་གི་ལགས། ལགས་སོ་ལགས། ད་རེས་དེ་སྦེ་གོ་སྐབས་གནང་མི་ལུ་ད་རུང་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་མཐའ་འཁོར་གནས་སྟངས་འདི་ཉེན་སྲུང་དང་ལྡན་པའི་ང་བཅས་ཀྱིས་སྲུང་སྐྱོབ་འབད་དགོ་པ་ཅིན་ཏེ་ང་བཅས་ཁྲོམ་སྡེ་གི་འགན་ཁུར་ཅིག་ཨིན་ན་ཟེར་བ་ཅིན་ཐུགས་རྗེ་ཨ་ནི་སྦེ་གནང་ནི་མི་འོང་ཟེར་ར་ཨ་ནི་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ར་འགན་ཁུར་འདི་རང་ནཱ་འབྲུག་གི་མི་སེར་ཅིག་ཨིན་པ་ལུ་བརྟེན་ཏེ་གིས་སྦེ་ད་ང་བཅས་ནཱ་སྡོད་སའི་གི་ས་གོ་འདི་རང་གི་ས་གོ་ཨིནམ་སྦེ་ང་བཅས་ག་ར་གིས་འོང་མཁྱེན་དགོ་ཟེར་ཞུ་ནི་ལགས། དེ་སྦེ་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་གིས་དམིགས་གཏད་འབད་དེ་འབད་ཟེར་རུང་ཏེ་ཨ་ནི་སྦེ་ར་ཏེ་ང་བཅས་སྡོད་སའི་གི་ས་གོ་འདི་ཏེ་ཧིང་སངས་ས་དང་ཏེ་འཇའ་ཆི་ཆི་སྦེ་རོགས་ཀྱི་མིག་ཏོ་ཁ་ལུ་ཨ་ནི་སྦེ་མཐོང་ནི་གི་དོན་དག་ལུ་ཏེ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི། ཨ་ནི་འབདཝ་ད་ར་ཏེ་ང་བཅས་ད་ལྟོ་གི་ཡོངས་འབྲེལ་འཆར་སྒོ་ཁྲོམ་AI་ཟེར་མི་འདི་ང་བཅས་ཀྱིས་ལག་ལེན་འཐབ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་ར་མཉམ་རུབ་ཀྱི་ཐོག་ཁ་ལས་སྦེ་གཅིག་གིས་གཅིག་རྒྱབ་སྐྱོར་འབད་ཞིནམ་ལས་ཏེ་ཕར་ལས་ང་བཅས་བཏང་མི་འདི་ང་བཅས་ཀྱིས་ངོས་ལེན་འབད་ཞིནམ་ལས་ཏེ་ནཱ་བུ་གིས་ང་བཅས་འབད་མི་འདི་ལུ་ཏེ་ནཱ་བུ་གིས་བརྩི་མཐོང་ལེགས་ཤོམ་གཟིགས་ཏེ་གིས་སྦེ་དེ་ལས་ང་བཅས་ལུ་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་ཟེར་ང་བཅས་བཟའ་ཚང་གཅིག་སྦེ་ཏེ་ཞབས་ཏོག་ཨ་ནི་སྦེ་གང་དྲག་སྦེ་ཞུ་གེ་ཟེར་ཞུ་ནི་ལགས། ཨིན་ལགས། ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ལགས། ང་བཅས་ཀྱི་མཐའ་འཁོར་ཨིན་སྨོ་ལགས། ཨ་ནི་ཧིང་སངས་ས་སྦེ་བཞག་ནི་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞིནམ་ལས་འབྲུག་མི་ག་ར་སྤྱི་རུབ་ཀྱི་ཐོག་ལས་སྦེ་འབད་ཞིནམ་ད་ལུ་འབྲུག་རྒྱལ་ཁབ་ཀྱི་མཚན་དང་སྙན་གྲགས་འདི་ལགས། གཅིག་འདི་ད་ཅི་ད་ལྟོ་ང་རའི་གི་ལས་རིམ་ལས་བཀབ་སྟེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ཕྱིའི་ལྕགས་རི་མཐའ་འཁོར་གནས་སྟངས་འདི་མཛེས་ཆ་དང་ལྡན་པའི་ཧིང་སངས་ས་སྦེ་ཡོད། དེ་དེ་སྦེ་བཞག་དགོཔ་ཁག་ཆེ་ནི་ཅིག་དང་ནང་གི་ནོར་བུ་འདི་བཟུམ་ཅིག་འབད་བ་ཅིན་ཏེ་ལམ་སྲོལ་འདི་མས། དེ་གི་དོན་ལུ་ག་ར་གིས་འགན་ཁུར་དང་འགན་འཁྲི་བསྣམས་ཏེ་གིས་སྦེ་ཏེ་ཕྱག་ལཱ་མཛད་གནང་ཟེར་ཞུ་ནི་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་ཨིན། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་གཙུག་སྡེ་ཚུ་གི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་རིན་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་གཙུག་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་གཙུག་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་སྣ་ཁ་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིནམ་ཆུ་ཚོད་1གི་ནང་འཁོད་ལུ་ཨིན་པས་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2300 དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ། རོགས་ད་ལྟོ་རྒྱལ་མཚན་གྱིས་སླབ་མི་འདི་བདེན་ར་བདེན་ཏེ། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8 ཕྱི་རུ་ཆུ་ཚོད་7 ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24 ཕྱི་རུ་ཆུ་ཚོད་7 ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31 ཕྱི་རུ་ཆུ་ཚོད་7 དང་སྐར་མ་30 ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9 པའི་ནང་ ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་ལས་ཕར་རྒྱལ་ཁབ་ཀྱི་ས་གོ་ཁག་གི་ལས་སྡེ་དང་བཙུགས་སྡེ་ཚུ་ཡི་ནང་ལུ་KW22འབད་མི་གློག་ཤུགས་སྣུམ་འཁོར་གློག་ནུས་བླུགས་སའི་འཕྲུལ་ཆས་གཞི་བཙུགས་འབད་ནི་ཟེར་མས། ལས་ཁུངས་ཀྱིས་འཕྲུལ་ཆས་མཁོ་སྒྲུབ་དང་བཙུགས་སྒྲིག་འབད་ནི་ཨིན་རུང་བཙུགས་སྡེ་དང་ལས་སྡེ་ཚུ་གིས་འོས་འབབ་ཡོད་པའི་ས་ཁོངས་ངོས་འཛིན་འབད་དགོཔ་དང་གཞི་བཙུགས་འབད་ཚར་བའི་ཤུལ་ལས་ལག་ལེན་འཐབ་པའི་གླ་དུས་ཚུ་ལས་སྡེ་དང་བཙུགས་སྡེ་ཁག་ཚུ་གིས་འབག་དགོ་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་དང་འདོད་ཡི་གུ་ཚུ་ཚེ་རིང་དོན་གྲུབ་@moit.gov.bt ནང་ལུ་བཏང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིག་ཚང་གི་དོན་ལུ་ཊོ་ཡོ་ཊ་ཧའི་ལགསི་གླ་ཁར་ལེན་ནི་གི་སྐོར་ལས་སྤྱི་ཟླ་བདུན་པའི་སྤྱི་ཚེས་6ལུ་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་ཡོད་མི་ནང་ལུ་འགྱུར་བཅོས་ཡོད་ཟེར་མས། དེ་ཡང་དང་འདོད་ཡི་གུ་ཚུ་བཙུགས་ནི་གི་ཚེས་གྲངས་དེ་སྤྱི་ཟླ་བདུན་པའི་སྤྱི་ཚེས་16ཉིན་མ་ཆུ་ཚོད་1གི་ནང་འཁོད་ལུ་ཨིནམ་སྦེ་འགྱུར་བཅོས་འབད་ཡོདཔ་ལས་ག་ར་གིས་ཐུགས་ཁར་བསྣམས་གནང་ཟེར་མས། སྐུ་གཟུགས་བཟང་པོ། ད་རིས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་ཡང་ཌེ་གོནསི་ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་ སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་རྒྱལ་ཡོངས་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། Kuzuzangpo, this is the English news segment of the BBS. I am Pupke. Our main stories tonight. Ugyen Dorji retains Thimphu while Dipen Golay leads the poll in Phuentsholing, according to ECB provisional results. And more than 3,500 vote in Phuentsholing and Thimphu Thromde elections. Going by the provisional results, Dipen Golay secured 365 votes against Tashi Wangchuk's 217 votes in a town whose campaign was dominated by a single unavoidable issue, drinking water. Dipen Golay holds a master's degree in planning and business entrepreneurship from the International School of Business and Economics in Kolkata and worked as a manager at a private company before entering the race. The 39-year-old from Phuentsholing T constituency made a safe and reliable water supply his top priority, and with a notably concrete plan. Rather than promising to study the problem, he pointed to reservoir sites the Thromde has already identified at Kabartar, Rinchending and Pasakha, and committed to delivering water to all residents around the clock. In a town facing continuing shortages, naming sites and the ambition of a 24/7 supply offered voters something checkable rather than aspirational. His second pledge addressed a quieter frustration, stalled development. He promised to review and expedite local area plans and to prioritize pending works, including roads damaged by the monsoon. For residents and businesses who have watched projects idle, a candidate promising to restart the pipeline spoke to an accumulated impatience. His broader platform played to Phuentsholing's identity as the country's commercial gateway, removing bottlenecks in cross-border trade, streamlining business regulation and online municipal services, and proposing new bypass routes. This is Sonam Wangdi for BBS News. And as per the provisional results, Ugyen Dorji has secured 1,846 votes against Sonam Choden's 1,082 votes. It's a result that reads as an endorsement of continuity in the country's largest urban administration. From the Jungshina Kangwa Jangsa constituency, he holds an MBA from the University of Canberra and previously worked in urban planning. The 45-year-old built his campaign on an unfinished business argument. On water, the election's defining issue, he told voters that coverage in and around Thimphu had reached almost 90% under his tenure and pledged to close the gap to full coverage in a second term. His second pledge, strengthening public service delivery, addressed the everyday friction of municipal life. It included making services more efficient, responsive, and accessible, with a convenient point where residents can lodge needs and complaints and receive services. For a city population whose interactions with the Thromde are frequent and often frustrating, this was a pledge aimed squarely at lived experience rather than grand vision. His wider manifesto includes improved public transport, enhanced urban management, open spaces and parks, the redevelopment of Norzin Lam, and two new bridges to ease traffic circulation. Sonam Pem for BBS News. The results declared so far are all provisional results, and the Election Commission will officially declare the results tomorrow morning. More than 3,500 voters cast their ballots in today's Thromde Tshogde elections in Thimphu and Phuentsholing. The two Thromde recorded an overall voter turnout of around 34% out of a combined 10,265 registered voters. In Phuentsholing, 582 votes, including 33 postal ballots, were cast out of 1,133 registered voters, resulting in a voter turnout of 51.37%. In comparison, Thimphu Thromde recorded over 2,900 votes, including 58 postal ballots, from 9,132 registered voters, translating to a voter turnout of around 32%. In other news, residents of Lhaminzhinkha Dungkhag in Dagana can now look forward to a more reliable fuel supply. The State Trading Corporation of Bhutan, STCBL, has inaugurated a new fuel retail outlet. With this, the Dungkhag now has two fuel stations. The new fuel outlet is expected to improve fuel availability and ease the recurring shortages residents have been experiencing in the past years. Constructed at a cost of 17 million ngultrum, the new fuel outlet can store 80,000 litres of petrol and diesel with dual dispensing units to ensure a reliable fuel supply. The additional fuel station is expected to benefit over 9,000 residents and government officials working in the three gewogs of Lhamoizingkha, Karmaling and Nichula. Residents previously had to travel to Dagapela or Phuentsholing when the lone fuel depot ran out of the stock. During the monsoon, roadblocks often made these trips difficult and time-consuming. Tank storage capacity ཟེར་མས་པ་ཁོང་འདི་ fuel storage capacity. The fuel shortages in the Dungkhag were mainly caused by low tank storage capacity. Heavy mining vehicles consumed large volumes of fuel, often leaving little for local residents. The additional fuel station will help address the problem. The Dungkhag is witnessing rapid development with mining activities and crusher plants and upcoming Wangchu hydropower project. The area falls under GMC and many projects may start in the future, leading to increasing fuel demand. The new fuel station gives consumers options. Ultimately, consumer will have lot of flexibility in the option. In the absence of a reliable fuel supply, we had to travel all the way to Phuentsholing just to refuel, while some managed from nearby Indian towns during times of emergencies. With two fuel stations, we are hopeful that we will not face similar problems here on. Besides serving the local residents, the additional fuel depot is also expected to benefit travellers and commercial vehicles travelling to Tsirang and Wangdue Phodrang through the Dagapela-Dalbari highway. For Pema Tshewang in Dagana, this is Sangay Chozom, BBS News. After years of walking through dark streets once the sun goes down, residents of Khuruthang town in Punakha can soon expect brighter, safer nights. The installation of solar-powered streetlights and CCTV cameras is underway, bringing long-awaited improvements to public safety and convenience. For years, this is what nights in Khuruthang has looked like. Once the sun sets down, residents rely on lights from nearby buildings or passing vehicles to find their way. That is now beginning to change. Work to install around 150 solar-powered LED street lights and more than 20 high-resolution CCTV cameras has been underway since March. Nearly all street light poles have already been erected and workers are now installing the lights and CCTV cameras. Officials say the new facilities are expected to deter theft, reduce public disturbances, and make it easier for people to move around at night. For many residents, it also means they can finally enjoy an evening walk with greater peace of mind. ཏེ་ད་སི་ཊ੍ರೀཊ་ལེམཔ་འདི་མེདཔ་འདྲཝ་ཅིག་འབད་ཡར་སོང་པ་ཅིན་ཧེ་མ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ཨ་ལུ། Earlier, when there were no street lights, fights among young people were more common. The darkness also created opportunities for people to drink alcohol and abuse substances in public. I believe the installation of street lights will help address some of these issues, especially those involving our youth. It will also reduce the burden on the police personnel. འདི་ཚུ་གི་ཕྱག་ལཱ་གནང་ནི་འདི་ཏེ་ཨ་ཙི་འཇམ་ཏོང་ཏོ་མི་འགྱོ་ག་ཟེར་མི་ཅིག། ད་ཧེ་མ་འབད་བ་ཅིན་སི་སི་ཀེམ་ར་འདི་མེད་ལའིཊ་འདི་མེད་འབདཝ་ད་ང་བཅས་ཕྱི་རུ་ནུབ་མོ་ཚོང་ཁང་ With the installation of street lights and CCTV cameras, I believe our town will be much brighter at night. It will help reduce the risk of theft and make people feel safer and more comfortable. We will also be able to walk around at night with the same sense of convenience and security that we enjoy during the daytime. ཕྱི་རུ་ང་བཅས་ཤེས་འབད་འབད་འགྱོ་རུང་ཏེ་ཉི་མ་བཟུམ་སྦེ་སྟབས་བདེ་ཏོག་ཏོ་ཉེན་ཁ་ག་ནི་མེདཔ་སྦེ་ཚོརཝ་མས་ལགས། ཁུ་རུ་ཁྲོམ་འདི་ནང་ལུ་ཏེ་ཕུཊ་པཱཐ་རེ་བཟོ་སྦེ་ནམ་དུས་འདི་ནང་ཧོ་ཀ་རེ་བཀོ་བཞག། དེ་ནང་ལས་ལའིཊ་མེད་པར་མི་འདི་ཚུ། There have been also complaints about people falling into holes along the footpaths due to the lack of street lighting. Of course, I cannot say that all these problems will be solved after the installation of street lights. However, I am confident that it will help address around 90% of such issues and make the town much safer and more convenient for the public. བརྒྱ་ཆ་ལས་90་དེ་ཅིག་འདི་མི་སེར་འདི་ཚུ་ལུ་དཀའ་ངལ་འདི་ཧིང་སངས་ས་སྦེ་ར་སེལ་འོང་ཟེར་ཞུ་ནི་ལགས། According to officials, about 70% of the work has been completed, with the project scheduled for completion by the end of September. The Indian government, under the High Impact Community Development Project, is funding the project worth over 17 million ngultrum. Home to over 10,000 people, Khuruthang continues to grow, with residents hoping this marks the beginning of more infrastructure improvements in the town. For Chenga Dorji in Punakha, Passah, BBS News. What better way to spend your summer holidays than by learning about your rights as a child, the importance of equality, and how to make responsible decisions? 30 students and out-of-school youth in Bumthang are doing just that through the Renew Regional Centre's week-long summer engagement program. The program combined technology, life skills, and comprehensive sexuality education, encouraging participants to become responsible and innovative leaders in the future. Children as young as 8 gathered at Gangrithang Primary School in Bumthang to learn the basics of digital innovation, coding, electronics, robotics, and STEM education. As part of the program, participants developed practical prototypes, including an emergency alert device that sends an alarm to a linked mobile phone and a sensor-based sanitary pad dispenser. A glue gun was used to stick all the parts. Sanitary napkin འདི་མ་ཚིག་པ་ཅིན་ཆ་ལག་ཨ་ནི་ཏེ་ཁེབ་ཅིག་ཐེ་ནོ་ང་། The program also included sessions on comprehensive sexuality education. Students say the hands-on activities, role plays, and group discussions helped strengthen their confidence, critical thinking, teamwork, and problem-solving skills. After 6 days, we managed to make all of these things by using STEAM. Not only did we learn on the technical and the scientific things, but we also learned on how we should keep working on and on, even when things don't work. The program also brought together five out-of-school youth, giving them the opportunity to learn alongside school-going peers. Organizers say empowering young people with practical skills and opportunities can create meaningful social impact and inspire community-led development. We understood that where there is a right, there is also a responsibility. We learned about child rights, respect, equality, and making responsible decisions. Inspired by the students' innovative ideas, the out-of-school youth also committed to building sensor-based sanitary pad dispensers. They are also exploring ways to develop the initiative into a sustainable social enterprise. The program, funded by SOS Children's Villages Germany, inspired many participants to join similar engagements in the future. We are planning to make a sleek watch where We are trying to make a slim watch which serves two purposes. It tells the time and sends an emergency alert when we press the button. The device we made today does not have a buzzer, but we plan to install next time. The next time the buzzer to plan the By bringing together education, technology, and community engagement, the initiative has laid the foundation for a new generation of youth committed to building healthier, safer, and more inclusive communities. For Thinley Dorji in Bumthang, Sonam Pem for BBS News. A reminder of the main stories. Ugyen Dorji retains Thimphu, while Dipen Golay leads the poll in Phuentsholing, according to ECB provisional results. And more than 3,500 vote in Phuentsholing and Thimphu Thromde elections. In the weather forecast, mostly cloudy to cloudy condition with light to moderate rainfall is expected across the country during the next three days, with heavy rainfall likely over isolated southern parts. Thunderstorms accompanied by lightning are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that clause 5 of RFQ on deadline of submission of RFQ is amended as July 16, 2026 at 1 PM. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. ཕམ་འདི་ཚུ་གིས་འདི་འབག་ཡི་གིན་ཙ་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། མ་པ་འབད་གེ་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོ་དོ་ལགས། ཚེ་ལུ་བློ་བདེ་སྦེ་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་སྡོད་མི། གཞན་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་ཐག་ཐག་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་གྱེན་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རེ་མ་ག་ལམ་གཉིས་སྦེ་ཡོད་པ་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་དེ་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Abkaka woke up early morning to make fire while his wife is busy churning milk. This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་འཁོར་རེ་བཏང་མི་ནང་ཚ་བ་རེ་ཕོག་རིམ་གྲོ་རེ་བྱུང་འོངམ་ད་བདག་འཛིན་མ་དགོ་པས་ལགས། ལྷ་ཕྱི་རུ་བདག་འཛིན་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ཁར་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོ་སྐྱོང་ཅིག་འབད་གེ། ང་བཅས་ནཱ་མར་བདག་འཛིན་ཁག་ཆེ། ད་དང་ཕུ་བཟུམ་སྦེ་དམག་ཆས་འདི་མེད། ག་ར་དཀའ་ཆེ། བདག་འཛིན་གྱི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས། ད་ལྟོ་ཚུན་ཚོད་ལགས། It's not only for the family of Ab Kaka who keeps busy at all times. His neighbors in the community are also on the same move. Farmers like Amyanki, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. ད་གཡོག་གཞན་མེད་པ་ཅིན་ཨ་ནི་རྐྱངམ་ཅིག་བཀོལ་ནི་འབད་ནི་ཚུ་ད་རུང་སྤྲོ་བ་ཅིག་མེད་ལགས། ད་གཡོག་གཞན་ཅིག་འབད་ཨ་ནི་ཨ་ནི་བ་འདུག་ད་འབད་ར་འབད་ནི་ཚུ་པ་ལགས། Incredibly diverse in nature, dotted with huts and houses, is the remote village of Bongo under Chukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་བ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ན་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། བ་ཡུལ་གནས་ལགས་ཏེ་ཨ་ནི་ལུ་མི་འབབ་འོང་ཡི་ལོ་ལགས། As I began to explore this secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་གི་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཅུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་དབང་ལུ་གོ་བ་ཅིན་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་བྱ་སླ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་འབད་ཟ་ཡི་ལགས། Like many settlements in the countryside, one of the predominant impressions of Peyul Kinzang is of green fields and forests. ཕུན་ལ་ར་ནི་བུ་རོ་རྐྱབ་ནི་ཕ་དང་ཚུ་ལས་གི་བཟོ་ནི་ནོར་གྱི་ཁྱིམ་བཟོ་ནི་པུ་ར་ར་ནི་བཏང་མི་ལགས། The different types of trees and grasses are shaded green with few brown patches, which has been harvested for food and silage for the cattle. According to Agye Pem Dorji, the farmers of Peyul Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་འབད་ཤེས་ཀྱི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོ་པའི་ཏེ་རྩ་བ་བཀྲམ། ལཱ་འབད་སོང་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་སྦེ་སྡོདཔ་ད་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལས་ཆུ་གི་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་དང་ད་ལྟོ་མི་འདྲ་ལགས། དང་ཕུ་ཨ་ཅེ་ཚལ་ལུ་འདི་ཨ་ནི་སྦེ་ཚལ་ཟམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་འདི་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by disease, commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱུར། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་སྣེ་མོ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱུར། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚལ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཕི་ཡས་པ་མ་གོམས་ཤེས་སྦེ་ལགས། ཡོད་ཡོད་ནི་འདི་ཚལ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ད་རུང་ཡོད་ལགས། Farmers of Peyul Kinzang has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོ་འདི་མ་ཕོག་ཕོག་འགྱོ་སོང་བ་མེན། གནམ་གཉིས་མེད་ཕོག་མི་ར་ནི་དཀརཔོ་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་ ཏོག་ད་མ་ཏོག་ཏོག་ཏོག་སྦོམ་སྦོམ་ཅིག་ར་བཀོ་བཏང་། ཏེ་ལོག་འདི་ཨ་ཙི་ཅིག་འབད་ལགས། ཨ་ནི་ཤུལ་མ་པ་པུ་ར་པུ་ར་དམར་ཆུང་སོང་མི་འདི་ཁུངས་མི་ལེགས་ཤིང་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དགྲ་སོ་ཚུ་སོང་པ་ཅིན་ཇོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མ་ལི་ལགས། ཏེ་ཤིང་གི་ལྕམ་འདི་ར་རྩ་རྒྱས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། གྲོགས་རེ་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཐོག་དང་གྲོང་གསེབ་ལུ་གཏོང་བཏང་རུང་ཏེ་ཞེ་པོ་དྲག་སྟེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. རྨགཔ་འདི་ཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས་ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སྲནམ་ཆུང་ཉུང་དོ་ལ་ཕུག་འདི་ཚུ་ག་ར་ཙི་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་རིམ་10་ལྟ་ཡི་ལགས། 10་ལྟ་སྦེ་ད་གཡོག་འཚོལ་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་ད་ཨ་ནི་སྦོམ་ཅིག་ཏུ་མཐོངམ་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་རྐྱངམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་ད་ལགས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་མས་པ་ད། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས། ཨ་ཙི་ཨ་ནི་སྒང་ཨ་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོད་པ་ག་ར་གིས་ཕབ་སྟེ་བཅུད་དེ་འདི་གིས་བཟའ་སྟེ། ཏེ་འདི་རོགས་རྐྱབ་དགོ་པས། ཨ་བ་20་ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིན་ཁ་ཙ་ཡང་བཀོ་བཞག་ཅི་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་ཞག་11་ནུག་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕར་འདི་ག་ས་ཡོད་པ་ལགས་རི་ཕར་འདི། དེ་མ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་ཇུ་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏགས་པ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་འབད་དེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་བཀྱག་མ་ཚུགས་ལགས། ད་མར་ལས་འགོ་བཙུགས། དེ་འབདཝ་ད་ཐབ་ཐོབ་ཅིག་བསལ་བཞག་སྦེ་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་ཁར་ར་ག་རི་འདི་ག་ཅི་ཐོན་ནི་ང་བཅས་ད་མི་ཤིན་གྱིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནཱ་ཕར་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོག། ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་སྐྱིད་པོ་རྩ་བ་ཤེས་སྦེ་ཏེ་མེད། སྡོད་ས་ཅིག་མེད། ཏེ་ཡུལ་སྲོལ་མི་སེར་ཚུ་ག་ར་ལཱ་ལུ་བཅར་ནི་གི་སེམས་ཤུགས་ཅིག་མ་འབད་ལགས། དགོང་ཞག་བཙུགས་རུང་ཚོདམ་ཟ་ཟ་སྟབས་ར་རང་ཨའུ་ཤོར་ཤོར་ཟ་སྦེ་ཏེ་སྡོད་ས་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་བཟའ་བ་བཟའ། ཏེ་ཨ་ཙི་རེ་ཁྱིམ་ཚང་ནང་མོ་མེད་ཨ་ཙི་རེ་བྱིན་བཏང་བ་དེམ་ཟེར་མས་ལགས། ཏེ་ད་ག་རི་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་འདི་འདི་ཤོས་འདི་ཨིན་ལགས། དམ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། རྒྱལ་རྩེ་གི་ལཱ་རྩ་བ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཚོདམ་ཟ་ས་གི་ལཱ་འགོ་བཙུགས་སྦེ་ཏེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མས། ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ཨ་ནི་རྩེ་འོང་དོ་ལགས། ལ་ལོ་གསར་ལེན་ནི་སྐབས་ལུ་ལགས། ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་ཞུ་ནི་ལགས། There's no historical information about the village of Peyul Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་བསྐུར། ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་བསྐུར། ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཡི་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Peyul Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Peyul Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that clause 5 of RFQ on deadline of submission of RFQ is amended as July 16, 2026 at 1 p.m. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 PM. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzang Pula, this is the English news segment of the BBS. I am Pupgem. Our main stories tonight. Ugyen Dorji retains Thimphu while Dipen Golay leads the poll in Phuentsholing, according to ECB provisional results. And more than 3,500 vote in Phuentsholing and Thimphu Thromde elections. Going by the provisional results, Dipen Golay secured 365 votes against Tashi Wangchuk's 217 votes in a town whose campaign was dominated by a single unavoidable issue, drinking water. Dipen Golay holds a master's degree in planning and business entrepreneurship from the International School of Business and Economics in Kolkata and worked as a manager at a private company before entering the race. The 39-year-old from Phuentsholing T constituency made a safe and reliable water supply his top priority, and with a notably concrete plan. Rather than promising to study the problem, he pointed to reservoir sites the Thromde has already identified at Kabritar, Rinchending and Pasakha, and committed to delivering water to all residents around the clock. In a town facing continuing shortages, naming sites and the ambition of a 24/7 supply offered voters something checkable rather than aspirational. His second pledge addressed a quieter frustration, stalled development. He promised to review and expedite local area plans and to prioritize pending works, including roads damaged by the monsoon. For residents and businesses who have watched projects idle, a candidate promising to restart the pipeline spoke to an accumulated impatience. His broader platform played to Phuentsholing's identity as the country's commercial gateway, removing bottlenecks in cross-border trade, streamlining business regulation and online municipal services, and proposing new bypass routes. This is Sonam Wangdi for BBS News. And as per the provisional results, Ugyen Dorji has secured 1,846 votes against Sonam Choden's 1,082 votes. It's a result that reads as an endorsement of continuity in the country's largest urban administration. From the Jungshina Kangwa Jangsa constituency, he holds an MBA from the University of Canberra and previously worked in urban planning. The 45-year-old built his campaign on an unfinished business argument. On water, the election's defining issue, he told voters that coverage in and around Thimphu had reached almost 90% under his tenure and pledged to close the gap to full coverage in a second term. His second pledge, strengthening public service delivery, addressed the everyday friction of municipal life. It included making services more efficient, responsive, and accessible, with a convenient point where residents can lodge needs and complaints and receive services. For a city population whose interactions with the Thromde are frequent and often frustrating, this was a pledge aimed squarely at lived experience rather than grand vision. His wider manifesto includes improved public transport, enhanced urban management, open spaces and parks, the redevelopment of Norzin Lam, and two new bridges to ease traffic circulation. Sonam Pem for BBS News. The results declared so far are all provisional results, and the Election Commission will officially declare the results tomorrow morning. More than 3,500 voters cast their ballots in today's Thromde Tshogde elections in Thimphu and Phuentsholing. The two Thromde recorded an overall voter turnout of around 34% out of a combined 10,265 registered voters. In Phuentsholing, 582 votes, including 33 postal ballots, were cast out of 1,133 registered voters, resulting in a voter turnout of 51.37%. In comparison, Thimphu Thromde recorded over 2,900 votes, including 58 postal ballots, from 9,132 registered voters, translating to a voter turnout of around 32%. In other news, residents of Lhaminzüngkha Dungkhag in Dagana can now look forward to a more reliable fuel supply. The State Trading Corporation of Bhutan, STCBL, has inaugurated a new fuel retail outlet. With this, the Dungkhag now has two fuel stations. The new fuel outlet is expected to improve fuel availability and ease the recurring shortages residents have been experiencing in the past years. Constructed at a cost of 17 million ngultrum, the new fuel outlet can store 80,000 liters of petrol and diesel with dual dispensing units to ensure a reliable fuel supply. The additional fuel station is expected to benefit over 9,000 residents and government officials working in the three gewogs of Lhaminzüngkha, Karmaling and Nichula. Residents previously had to travel to Dagapela or Phuentsholing when the lone fuel depot ran out of the stock. During the monsoon, roadblocks often made these trips difficult and time-consuming. Tank storage capacity ཟེར་མས་པ། ཁོང་འདི fuel storage capacity. The fuel shortages in the Dungkhag were mainly caused by low tank storage capacity. Heavy mining vehicles consumed large volumes of fuel, often leaving little for local residents. The additional fuel station will help address the problem. ཧ་ལམ་ཅིག་མ་གོ། འདི་ནང་ལུ་ happening place ཟེར་ཅིག་བརྗོད་དོ་ག་ལགས་ད་ལྟོ། So lots of projects. The Dungkhag is witnessing rapid development with mining activities and crusher plants and upcoming Wangchu hydropower project. The area falls under GMC and many projects may start in the future, leading to increasing fuel demand. The new fuel station gives consumers options. Ultimately, consumer will have lot of flexibility, you know, the option ཅིག་དེ་མེད་པ། In the absence of a reliable fuel supply, we had to travel all the way to Phuentsholing just to refuel, while some managed from nearby Indian towns during times of emergencies. With two fuel stations, we are hopeful that we will not face similar problems here on. དེ་དཀའ་ངལ་འདི་སེལ་ཐུབ་འོང་མནོ་བའི་རེ་བ་དེ་དེ་སྦེ་ར་བསྐྱེད་དེ་དེ་ཞུ་ནི་ཨིན་ལགས། Besides serving the local residents, the additional fuel depot is also expected to benefit travelers and commercial vehicles traveling to Tsirang and Wangdue Phodrang through the Dagapela Dalbari highway. For Pema Tshewang in Dagana, this is Sangay Chozom, BBS News. After years of walking through dark streets once the sun goes down, residents of Khuruthang town in Punakha can soon expect brighter, safer nights. The installation of solar-powered streetlights and CCTV cameras is underway, bringing long-awaited improvements to public safety and convenience. For years, this is what nights in Khuruthang has looked like. Once the sun sets down, residents rely on lights from nearby buildings or passing vehicles to find their way. That is now beginning to change. Work to install around 150 solar-powered LED street lights and more than 20 high-resolution CCTV cameras has been underway since March. Nearly all street light poles have already been erected and workers are now installing the lights and CCTV cameras. Officials say the new facilities are expected to deter theft, reduce public disturbances, and make it easier for people to move around at night. For many residents, it also means they can finally enjoy an evening walk with greater peace of mind. ཏེ་ད་སི་ཊི་རིཊ་ལའིཊ་འདི་མེདཔ་འདྲཝ་ཅིག་འབད་ཡར་སོང་པ་ཅིན་ཧེ་མ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ཨ་ལུ། Earlier, when there were no street lights, fights among young people were more common. The darkness also created opportunities for people to drink alcohol and abuse substances in public. I believe the installation of street lights will help address some of these issues, especially those involving our youth. It will also reduce the burden on the police personnel. འདི་ཚུ་གི་ཕྱག་ལཱ་གནང་ནི་འདི་ཏེ་ཨ་ཙི་འཇམ་ཏོང་ཏོ་མི་འགྱོ་ག་ཟེར་མི་ཅིག། ད་ཧེ་མ་འབད་བ་ཅིན་སི་སི་ཀེམ་ར་འདི་མེད་ལའིཊ་འདི་མེད་འབདཝ་ད་ང་བཅས་ཕྱི་རུ་ནུབ་མོ་ཚོང་ཁང་ With the installation of street lights and CCTV cameras, I believe our town will be much brighter at night. It will help reduce the risk of theft and make people feel safer and more comfortable. We will also be able to walk around at night with the same sense of convenience and security that we enjoy during the daytime. ཕྱི་རུ་ང་བཅས་ཤེས་འབད་འབད་འགྱོ་རུང་ཏེ་ཉིནམ་བཟུམ་སྦེ་སྟབས་བདེ་ཏོག་ཏོ་ཉེན་ཁ་ག་ནི་ཡང་མེདཔ་སྦེ་ཚོརཝ་མས་ལགས། ཁུ་རུ་ཁྲོམ་འདི་ནང་ལུ་ཏེ་ཕུཊ་པཱཐ་རེ་བཟོ་སྦེ་ནམ་དུས་འདི་ནང་ཧོ་ཀར་རེ་བཀོ་བཞག། དེ་ནང་ལས་ལའིཊ་མེད་པར་མི་འདི་ཚུ། There have been also complaints about people falling into holes along the footpaths due to the lack of street lighting. Of course, I cannot say that all these problems will be solved after the installation of street lights. However, I am confident that it will help address around 90% of such issues and make the town much safer and more convenient for the public. བརྒྱ་ཆ་ལས་90་དེ་ཅིག་འདི་མི་སེར་འདི་ཚུ་ལུ་དཀའ་ངལ་འདི་ཧིང་སངས་ས་སྦེ་ར་སེལ་འོང་ཟེར་ཞུ་ནི་ལགས། According to officials, about 70% of the work has been completed, with the project scheduled for completion by the end of September. The Indian government, under the High Impact Community Development Project, is funding the project worth over 17 million ngultrum. Home to over 10,000 people, Khuruthang continues to grow, with the residents hoping this marks the beginning of more infrastructure improvements in the town. For Chenga Dorji in Punakha, Passah, BBS News. What better way to spend your summer holidays than by learning about your rights as a child, the importance of equality, and how to make responsible decisions? 30 students and out-of-school youth in Bumthang are doing just that through the Renew Regional Centre's week-long summer engagement program. The program combined technology, life skills, and comprehensive sexuality education, encouraging participants to become responsible and innovative leaders in the future. Children as young as 8 gathered at Gangrithang Primary School in Bumthang to learn the basics of digital innovation, coding, electronics, robotics, and STEM education. As part of the program, participants developed practical prototypes, including an emergency alert device that sends an alarm to a linked mobile phone and a sensor-based sanitary pad dispenser. A glue gun was used to stick all the parts. The program also included sessions on comprehensive sexuality education. Students say the hands-on activities, role plays, and group discussions helped strengthen their confidence, critical thinking, teamwork, and problem-solving skills. After 6 days, we managed to make all of these things by using STEM. Not only did we learn on the technical and the scientific things, but we also learned on how we should keep working on and on, even when things don't work. The program also brought together five out-of-school youth, giving them the opportunity to learn alongside school-going peers. Organizers say empowering young people with practical skills and opportunities can create meaningful social impact and inspire community-led development. We understood that where there is a right, there is also a responsibility. We learned about child rights, respect, equality, and making responsible decisions. Inspired by the students' innovative ideas, the out-of-school youth also committed to building sensor-based sanitary pad dispensers. They are also exploring ways to develop the initiative into a sustainable social enterprise. The program, funded by SOS Children's Villages Germany, inspired many participants to join similar engagements in the future. We are planning to make a sleek watch where We are trying to make a slim watch which serves two purposes. It tells the time and sends an emergency alert when we press the button. The device we made today does not have a buzzer, but we plan to install next time. The next time the buzzer ཚུ་ནི་plan འབད་དོ་ལགས། By bringing together education, technology, and community engagement, the initiative has laid the foundation for a new generation of youth committed to building healthier, safer, and more inclusive communities. For Thinley Dorji in Bumthang, Sonam Pem for BBS News. A reminder of the main stories. Ugyen Dorji retains Thimphu, while Dipen Golay leads the poll in Phuentsholing, according to ECB provisional results. And more than 3,500 vote in Phuentsholing and Thimphu Thromde elections. In the weather forecast, mostly cloudy to cloudy condition with light to moderate rainfall is expected across the country during the next 3 days, with heavy rainfall likely over isolated southern parts. Thunderstorms accompanied by lightning are also likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 p.m. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity NDI verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཕམ་འདི་ཚུ་གིས་འདི་བ་ཡི་ཀུན་རྫོབ་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། དགོ་པ་མེད་ཀྱི་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོ་དོ་ལགས། ཚེ་ལུ་བློ་བདེ་སྦེ་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་སྡོད་མི་ཚུགས། གཞན་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་འཐག་ས་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཅོ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་གིས་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རན་མ་ག་ལས་ལམ་གཉིས་སྦེ་ཡོད་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་འདི་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Apkaka woke up early morning to make fire while his wife is busy churning milk. ཏེ་ཁྲོམ་ཁ་གི་སུམ་པ་ཉིནམ་སོ་སོ་བདུན་དང་བརྒྱད་སོ་སོ་གཉིས་ཏེ་ཉིནམ་ལ་ནཱ་ཨིན། སྔ་བ་ར་རོང་ལ་འདི་བ་རེ་བེ་གོ། This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་ཁོལ་རེ་བཏང་མི་ནང་ཚ་བ་རེ་ཕོག་རིམ་གྲོ་རེ་བྱིན་དགོཔ་ད་ད་སི་མ་དགོ་པས་ལགས། ལྷ་ཆུ་རུ་ད་སི་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ཁར་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་ནི་ཅིག་འབད་འབད་ད་སྲོག་སྐྱོན་ཅིག་འབད་གེ་ང་བཅས་ནཱ་མར་ད་སི་ཁག་ཆེ། ད་དང་ཕུ་བཟུམ་སྦེ་མ་ཆོད་དེ་མེད། ག་ར་ཁག་ཆེ། ད་སི་གི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས། ད་ལྟོ་ཚུན་ཚོད་ལགས། It's not only for the family of Ab Kaka, who keeps busy at all times. His neighbors in the community are also on the same move. Farmers like Amyanki, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. ར་ཀ་འཐག་དགོ་དེ་གོ། ཡ་ས་འཐག་དགོ། ཐུ་ཁོ་འཐག་དགོ། མེམ་ཇ་དེ་གོ་འཐག་ས་དགོ། ཡ་ས་དེ་གོ་འཐག་ས་དགོ་ལགས། Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. ལཱ་དང་གཡོག་གཞན་མེདཔ་ཅིན་ཨ་ནི་ཙམ་ཅིག་བཀོལ་ནི་འབད་ནི་ཚུ་ད་རུང་སྤྲོ་བ་ཅིག་ཡང་མེད་ལགས། ལཱ་གཡོག་གཞན་ཅིག་འབད་ཨ་ནི་ཨ་ནི་བ་དོག་ཏ་འབད་ར་འབད་ནི་ཚུ་པ་ལགས། Incredibly diverse in nature, dotted with huts and houses, is the remote village of Bongo under Chhukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་བ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ན་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། བ་ཡུལ་གནས་སླབ་སྟེ་ཨ་ནི་ལུ་མི་འབབ་འོང་ཡི་ལོ་ལགས། As I began to explore the secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཆུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་ཨོང་ལ་ཁོ་པ་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་བྱ་སླབ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་སྦེ་ཟ་ཡི་ལགས། Like many settlements in the countryside, one of the predominant impressions of Peyul Kinzang is of green fields and forests. ཕུན་ལ་ར་ནི་བུ་རོ་ཅམ་ནི་ཕ་ད་སུ་ལ་གི་བཟོ་ནི་ནོང་གི་ཁྱིམ་བཟོ་ནི་པུ་ར་ར་ནི་བཏང་མི་ལགས། The different types of trees and grasses are shaded green with few brown patches, which has been harvested for food and silage for their cattle. According to Agye Pem Dorji, the farmers of Peyul Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་འབད་ཤེས་ཀྱི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོ་པའི་ཏེ་རྩ་བ་བཀྲམ། ལཱ་འབད་སོང་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་འབད་དེ་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལས་ཆུ་གི་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་དང་ད་ལྟོ་མི་འདྲ་ལགས། དང་ཕུ་ཨ་ཅོ་ཐ་ལུ་འདི་ཨ་ནི་སྦེ་ཚལ་བཟུམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ཏེ་ང་བཅས་ཕམ་འདི་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔ་འགྱུར། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་གུ་ནེ་མོ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔ་འགྱུར། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡས་པ་མ་གོམ་ཤོར་སྦེ་ལགས། ཡོད་ཡོད་ནི་འདི་ཚ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ཟེར་ཡོད་ལགས། Farmers of Peyul Kinzang has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོང་འདི་མར་ཕོག་ཕོག་འགྱོ་སོང་བ་མས། གནམ་གཉིས་སྦེ་ཕོག་མས་ལགས། ངེ་དཀརཔོ་སྦེ་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་ ཏོག་དར་མ་ཏོག་ཏོག་ཏོག་སྦོམ་སྦོམ་ཅིག་ར་བཀོ་བཏང་། ཏེ་ལོག་འདི་ཨ་ཙི་ར་སྦེ་ལགས། ཨ་ནི་ཤུལ་མར་པ་པུ་ར་པུ་ར་དམར་ཆུང་སོང་མི་འདི་ཁུངས་མི་ལེགས་ཤིང་ཡིབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དགྲ་སོགས་ཚུ་སོང་པ་ཅིན་ཇོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། འབྲོག་རའི་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཚུ་དང་གྲོང་ཚུ་ལུ་གཏོང་བཏང་རུང་ཏེ་ཞེ་པོ་དྲག་སྟེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. རྨགཔ་འདི་གཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས་ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སྲནམ་ཆུང་ཉུང་དོ་ལ་ཕུག་འདི་ཚུ་ག་ར་བཙུགས་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་སྦྱོང་ཆུ་ཐམ་ལྟ་ཡི་ལགས། ཆུ་ཐམ་ལྟ་སྦེ་ད་གཡོག་འཚོལ་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་དེ་ཨ་ནི་སྦོམ་ཅིག་ཏུ་མཐོངམ་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་རྐྱངམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་ཁ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་སྨོ་པ་ད། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས། ཨ་ཙི་ཨ་ནི་སྒང་ཨ་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕགཔ་འདི་ཨ་ཙི་ཅིག་ཡོདཔ་ག་ར་གིས་ཕགཔ་དང་བྱུ་ཏི་འདི་གིས་བཟའ་སྟེ། ཏེ་འདི་རོགས་རྐྱབ་དགོ་པས། ཨ་བ་20ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིག་ཁ་ཙ་ཡང་བཀོ་བཞགཔ་ཅིག་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་ཞག་11ནུག་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕགཔ་རེ་ཕོ་འདི་ག་ས་ཡོད་པ་ལགས་རེ་ཕོ་འདི། དེ་ཨ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རེ་ཅིག་སྐབས་འདི་མ་པ་ལས་མི་ཐོབ་པས་ལགས། ཨ་ནི་ལོ་ཐོག་འདི་ཚུ་བྱུ་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏགས་པ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་འབད་དེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྷ་ས་བཀལ་མ་ཚུགས་ལགས། ད་མར་ལས་འགོ་བཙུགས། དེ་སྦེ་ར་ཐོབ་ཐོབ་ཅིག་སེལ་བཞག་སྦེ་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་གིས་ར་ག་རི་འདི་ག་ཅི་ཐོན་ནི་ང་བཅས་ད་མི་ཤིན་གྱིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནཱ་ཕར་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོག་ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་གྱེས་པ་རྩ་བ་ཤེས་སྦེ་ཏེ་མེད། དེ་ཚུ་ཅིག་མེད། ཏེ་ཡོད་ཚད་མི་སེར་ཚུ་ག་ར་ལཱ་ལུ་ཅིག་ཨ་ནི་གི་སེམས་ཤེས་ཅི་མ་པ་ལགས། གོང་ས་བཙུགས་རུང་སེམས་སེ་སེ་བཏབ་རུང་རང་ཨའུ་སོ་སི་ཟ་སྦེ་ཏེ་དེ་ཚར་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་ཟ་བ་ཟ། ཏེ་དེ་ཨ་ཙི་རེ་ཁྱིམ་ཚང་ནང་མི་འོང་མི་ཨ་ཙི་རེ་བྱིན་བཏང་བ་དེམ་ཙ་རེ་མས་ལགས། ཏེ་དེ་ག་རི་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་དེ་དེ་ཤོས་དེ་ཨིན་ལགས། དང་པ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་ལམ་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། གེ་ཛ་གི་ལཱ་རྩ་བ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཁྱིམ་ཚང་ཚུ་གི་ལཱ་འགོ་བཙུགས་སྦེ་ཏེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་སྦེ་ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ཨ་ནི་རྩེ་འོང་དོ་ལགས། ལོ་སོ་ལས་ནུག་རྒྱབ་ལགས། ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་སྡོད་ནི་ལགས། There's no historical information about the village of Peyul Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་བསྐུར། ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་མ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་བསྐུར། ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཡི་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Peyul Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Peyul Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. The R&R Jobs Office under the Ministry of Agriculture and Livestock hereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that clause 5 of RFQ on deadline of submission of RFQ is amended as July 16, 2026 at 1 p.m. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. Druk Air Royal Bhutan Airlines announces that Bhutanese nationals can now purchase air tickets directly through the Druk Air website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. The R&R Jobs Office under the Ministry of Agriculture and Livestock thereby issues an addendum to the request for quotation for hiring of Toyota Hilux for R&R Jobs Project Office, which was published on July 6, 2026 on the MOAL website. Please be informed that Clause 5 of RFQ on deadline of submission of RFQ is amended as July 16, 2026 at 1 p.m. Druk Air Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. As part of Bhutan's commitment to promote sustainable transport, the Department of Surface Transport is planning to install 22 kilowatt AC EV charging machines at interested government agencies and institutes across the country. While the department will procure and install the charging equipment, the host agency or institute will be responsible to identify suitable locations within their premises for installation and bear operational costs thereafter. Interested agencies and institutes may send your request to Mr. Tshering Dendup at tsheringdendup@moit.gov.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. Drukair Royal Bhutan Airlines announces that Bhutanese nationals can now purchase air tickets directly through the Drukair website using Bhutan's National Digital Identity (NDI) verification system. During the booking process, passengers will be securely authenticated through the Bhutan NDI platform to verify their identity and nationality before ticket issuance. This enhancement offers Bhutanese citizens a faster, more secure, and more convenient way to book their flights online. Visit www.drukair.com.bt to book your next journey online. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. བདེ་བ་དང་དགའ་བ་ལ་བཀོད་ནས་ཆོས་ལ་སྦྱོར་བ་མི་དགེ་བ་ལ་བརྟེན་ནས་སྟེང་དུ་ཐབས་ལ་མཁས་པ་ལ་མངོན་སུམ་མེད་གང་ཟག་ཉེ་བར་དེ་བཞིན་རྟོགས་པར་འདོད་པ་དཔག་ཏུ་མེད་པ་ལ་ཤིན་ཏུ་ཟབ་པ་ཐེག་པ་ཆེན་པོའི་དོན་འཁོར་བ་འདི་ནི་ཤེས་པས་རྣམ་པར་དག་གི་སྡུག་བསྔལ་གྱི་འབྲས་བུ་རྣམ་པར་སྨིན་མྱོང་ལ་ཀུན་ཤེས་བྱེད་པ་སྡིག་པ་མི་དགེ་བ་སྤྱོད་པ་དབང་དུ་མི་བྱ། གཞན་ཡང་ཤིན་ཏུ་ཐབས་མཁས་པ་ལ་རྨོངས་པའི་སེམས་ཅན་གང་ཐུལ་ནས་བསྲུང་བར་མོས་པ་ལ་ནི་སྦྱིན་པ་སྤྱོད་དུ་འཇུག་གོ། སེམས་ཅན་གང་བཟོད་པ་སྒོམ་ལ་མི་བཟོད་པ་སྤོང་བ་བསྟེན་ཅིང་ཚུལ་ཁྲིམས་སྲུང་དུ་འཇུག་གོ། སེམས་ཅན་གང་ཚུལ་ཁྲིམས་སྲུང་བ་མེད་པར་བརྩོན་འགྲུས་སྤོང་བ་བསྟེན་ཅིང་བཟོད་པ་སྦྱོར་དུ་འཇུག་བསམ་གཏན་སྒོམ་པ་མེད་པར་བསམ་གཏན་སྤོང་བ་བསྟེན་ཅིང་བརྩོན་འགྲུས་ནན་ཏན་བྱེད་དོ། སེམས་ཅན་གང་ཤེས་རབ་སྒོམ་པར་མོས་པ་ལ་ཤེས་རབ་སྤོང་བ་བསྟེན་ཅིང་བསམ་གཏན་སྒོམ་ཞིང་བསམ་གཏན་སྒོམ་ཞིང་བསམ་གཏན་སྒོམ་པ་ཡང་དག་པར་བྱེད་དོ། ཀུན་བྱེད་མི་བྱེད་པ་དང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 ་བྱང་ཆུབ་སེམས་དཔའི་ཏིང་ངེ་འཛིན་ཡང་དག་པར་བྱང་ཆུབ་སེམས་དཔའ་སེམས་དཔའ་ཇི་ལྟར་ཉན་ཐོས་དང་བྱང་ཆུབ་སེམས་དཔའ་འཇིག་རྟེན་ལས་འདས་པའི་ཆོས་དང་ཀུན་ཏུ་བྱང་ཆུབ་སེམས་དཔའ་རྣམས་དང་། བློ་གི་རྒྱུན་དང་གཞན་གྱི་དོན་སྒྲུབ་པའི་ཚོགས་དང་རྒྱུ་དང་རྣམ་པ་སྣ་ཚོགས་ལྡན་པའི་ཡོངས་སུ་སྨིན་པར་བྱ་བའི་ཕྱིར་སངས་རྒྱས་བཅོམ་ལྡན་འདས་དང་བྱང་སེམས་དཔའ་ཉན་ཐོས་དང་རང་སངས་རྒྱས་འཕགས་པ་རྣམས་ཀྱི་ངོ་བོ་བྱ་བ་ཐབས་མཁས་པའི་གོ་ཆ་ཅན་འཁོར་ལོ་ཅན་རིག་པའི་སེམས་ཅན་ཐབས་མཁས་པ་ཅན་པ་དང་མ་སེམས་བསྐྱེད་པ་ནི་འདོད་པ་རྣམས་སྤང་ཟེར་སེམས་ཅན་རང་སངས་རྒྱས་པ་དང་བྱང་བ་དང་ཉེ་འཁོར་དང་འབྱུང་གནས་དོན་དང་སངས་རྒྱས་པའི་བཀའ་དང་བྱང་ཆུབ་བདག་ཉིད་སྒོམ་བྱ་སྟེ་བྱང་ཆུབ་ཡིད་དང་བྱང་ཆུབ་ནས་ཀྱི་དོན་དང་བྱང་བ་ལས་ཀྱི་དོན་དང་ཤིན་ཏུ་ཐབས་མཁས་ནན་ཏན་ནི་མཁས་པར་རྣམ་པ་གཉིས་ནི་དམིགས་པ་ཡོད་པ་ཅན་དེ་ཉིད་དེ་དེ་གང་བྱེད་པ།